ལགས་སོ་ལགས། ད་ཁ་ཙ་གི་འཕྲོ་མཐུད་ཞུ་གེ་སྨོ་ཤིག་ལགས། ད་ཁ་ཙ་གེ་སར་རྒྱལཔོ་འདི་གིས་ཏེ་ད་གླུ་ཅིག་བཏང་ཡི་ཟེར་ད་ཨ་ནི་ཁར་བཞག་ཡི་ལགས། ད་གླུ་འདི་མ་པ་ད་གེ་སར་འདི་ཏེ་བྱང་ལུ་ཏེ་བྱོན་ནི་སྦེ་སྦེ་ད་བདུད་ཀྱི་ཡུལ་ལུ་ཏེ་ད་ང་བཅས་ར་བཟུམ་ཅིག་འབད་བ་ཅིན་མི་དབང་ཚད་ཡོད་མི་ཤུགས་ཡོད་མི་དེ་ལས་སྟོབས་ཤུགས་ཡོད་མི་དེ་ལས་ཨིན་ན་གི་མི་གཙོ་ཅན་གཙོ་ཅན་འདི་ཚུ་ཏེ་ག་ར་བཀུག་སྦེ་ཡོད་ཞིནམ་ཏེ་མ་པ་ད་འབད་དགོཔ་བཞག་དགོཔ་ཁྲིམས་ག་ཅི་འདི་ཚུ་ཧེ་མ་ལས་ཏེ་ལོ་མ་ཧེ་ཟུབ་བཞུགས། དེ་ལས་ཏེ་དེ་ནང་ལུ་ཁྲིམས་བཙུགས་དགོ་ས་ལུ་ཁྲིམས་ར་བཙུགས། དེ་ལས་ད་ང་བཅས་ར་གི་དེ་ལས་ཁྲིམས་ཀྱི་གཞུང་འདི་ཚུ་བརྩམ་དགོ་ས་ཁྲིམས་གཞུང་འདི་ཚུ་བརྩམས་སྦེ་དེ་ལས་ཁོ་ར་བྱང་ལུ་ལོ་མ་ཧེ་ཟུབ་བཞུགས་དགོ་མི་འདི་ད་དོ་རུང་ཏེ་ཁྲིམས་བཙུགས་སྦེ་སོངམ་ད་ལུ་ཁྲིམས་ལས་འགལ། དེ་ལས་བདུད་འདི་ཚུ་གིས་དོ་རུང་ཨ་རྟག་གི་གོམས་གཤིས་འདི་ཁར་ལུ་འགྱོ་སྟེ་གི་སྦེ་དོ་རུང་སེམས་ཅན་དམར་བསད་སྦེ་ཨ་ནི་བཟུམ་གྱི་ནག་པོ་མི་དགེ་བ་སྡིག་པའི་གི་ལཱ་འདི་ཚུ་ལུ་ཏེ་ཕར་ཞུགས་ཀྱི་བཏོག་སྟེ་གི་སྦེ་ཏེ་བྱང་ལུ་ཡུན་རིངམོ་སྦེ་བཞུགས་དགོ་མི་འདི་ཨ་ནི་ཨིན་པས། ད་འདི་ཚུ་ཧ་ལམ་ཏེ་ག་ར་ཏེ་ཕྱག་ཚུད་དེ་གི་སྦེ་ཏེ་བདུད་འདི་ཚུ་གིས་ཏེ་གོམས་འདྲིས་ཚུད། ད་ཨ་ནི་གི་སྦེ་འབད་ནི་འདི་གིས་ད་གེ་སར་རྒྱལ་པོ་དེ་ལས་ཏེ་ད་གླིང་ལུ་ལོག་བྱོན་ནི་གི་དུས་ཚོད་ནང་ལུ་ལྷོདཔ་ད་ལུ་ད་ཁོང་ཆ་ཁྱབ་ལུ་དེ་ལས་ཏེ་གསུང་གི་མཐའ་མ་ད་མཇུག་མཇུག་འདི་བཟུམ་ཅིག་ཏེ་བཀའ་གནངམ་ཨིན་པས། འབད་དགོཔ་བཞག་དགོཔ། ད་ཨ་ནི་གི་དོན་དག་ལུ་ཏེ་གེ་སར་རྒྱལཔོ་འདི་གིས་ཏེ་གླུ་ཅིག་བཏངམ་ཨིན་པས་ལགས། ཨོཾ་མ་ཎི་པདྨེ་ཧཱུྃ། གནས་ཆོས་དབྱིངས་བདེ་ཆེན་ཕོ་བྲང་ནས། མགོན་སངས་རྒྱས་ཀུན་འདུས་ཐུགས་རྗེའི་དཔུང་། སྐྱབས་བསླུ་མེད་ཤཱཀྱ་སེང་གེ་ལ། དུས་གསུམ་དུ་གུས་པས་ཕྱག་འཚལ་ལོ་ཟེར། སངས་རྒྱས་སྤྱིར་བཏང་དང་ལྷག་པར་དུ་སངས་རྒྱས་ཤཱཀྱ་ཐུབ་པ་ལུ་ཕྱག་འཚལ་གསོལཝ་བཏབ་ཨིན་པས། ཆོས་བཤད་དང་སྒྲུབ་པའི་བསྟན་པ་དར་བར་ཤོག་ཅིག་ཟེར། སངས་རྒྱས་ཀྱི་བསྟན་པ་བཤད་པ་དང་སྒྲུབ་པ་གཉིས་འདི་མས། ཨ་ནི་གི་བསྟན་པ་འདི་འཇིག་རྟེན་གྱི་ཁམས་ནང་ལུ་ཏེ་ཡུན་རིངམོ་སྦེ་དར་བཅུག་ཅིག་ཟེར། མ་གྱུར་ནམ་མཁའི་མཐའ་དང་མཉམ་པའི་སེམས་ཅན་ཐམས་ཅད་འགྲོ་བ་རིགས་དྲུག་གི་སེམས་ཅན་ཐམས་ཅད་ག་ར་ཚེ་འདི་ལུ་ར་སངས་རྒྱས་ཀྱི་གོ་འཕང་ཐོབ་པར་ཤོག་ཅིག་ཟེར། ཁམས་གསུམ་འཁོར་བ་འདི་སྟོང་ནི་ལས་གྲོལ་ཏེ་གི་སྦེ་ཁམས་གསུམ་འཁོར་བ་འདི་སྟོང་པ་བཟོ་ནི་ལུ་ཏེ་ཐུགས་རྗེས་གཟིགས་ཤིག་ཟེར་ད་ཨ་ནི་སྦེ་གསུངས་སྦེ་ཞིནམ་ད་ས་འདི་གི་མིང་འདི་སླབ་མི་དགོ་ཟེར་སླབ་མས། ཁྱེད་ར་ཆ་ཁྱབ་ཀྱིས་ཤེས་ཟེར་མས། མི་གཉིས་ཀྱི་ལོ་རྒྱུས་སླབ་མི་དགོ་ཟེར་སླབ་མས། མི་གཉིས་ཀྱི་ལོ་རྒྱུས་ག་དེ་སྦེ་ཨིན་ན་ངེ་གི་སྐོར་ལས་ཁ་གསལ་སྦེ་ཁྱེད་ར་ཆ་ཁྱབ་ཀྱིས་ཤེས་ཟེར། ད་ད་ལྟོ་གི་གླུ་འདི་སྙན་འགྱུར་ཡོབ་ཆེན་འགྱིང་མི་གི་གླུ་ཟེར་མི་འདི་ཨིན་ཟེར་སླབ་མས། ད་ང་རྟ་རྐྱང་རྒོད་ཀྱི་སྟེང་ལུ་ཞོན་ཏེ་གི་སྦེ་རྟ་རྐྱང་རྒོད་ཀྱི་གོང་མནན་ཏེ་གི་སྦེ་ཏེ་འགྱོ་ནི་གི་མནོ་བསམ་ཨིན་ཟེར། བྱོན་ནི་གི་མནོ་བསམ་ཨིན་ཟེར། ད་ཁྱོད་བདུད་ཀྱི་བྱང་བདུད་ཀྱི་ཡུལ་འདི་ཏེ་ཆོས་ཀྱི་ལུང་པ་སྦེ་བཟོ། ཨ་ནི་བྱིན་གྱིས་བརླབས་པའི་གི་སྐབས་དེ་ལས་འབངས་འདི་ཚུ་མི་སེར་འདི་ཚུ་ཆོས་ལུ་བཀོད། ཏེ་འབངས་མི་སེར་འདི་ཚུ་ཧེ་མ་བདུད་སྦེ་སྡོད་མི་འདི་ཏེ་ཨ་ནི་སྦེ་ད་དབང་བསྒྱུར་ཏེ་གི་སྦེ་ལྷ་ཡི་ལུང་པ་སྦེ་ལྷ་ཡི་གི་ཡུལ་སྦེ་ཏེ་ཨ་ནི་སྦེ་དེ་ལས་ཏེ་བཟོ་ཚུགས་མི་གི་ང་ཨ་ནི་སྦེ་བཟོཝ་ད་ལུ་འདི་ལུ་ཏེ་ང་ལུ་ཆ་རོགས་སྦེ་རྒྱབ་སྐྱོར་ཕུལ་མི་གི་བློན་པོ་ཨ་ནི་ནང་ཡོད་མི་གི་ཚངས་པ་ཆོས་སྐྱོང་ཟེར། དེ་ལས་ཏེ་མི་ཤེས་བརྒྱ་བྱིན་བདུད་འདུལ་ཟེར་ད་ཨ་ནི་སྦེ་ལེ་ཤ་ཡོད་དོ་མས། དེ་ལས་དཔོན་ཡང་བློན་པོ་འདི་ཚུ་མས། དེ་ལས་དེ་གི་འོག་ལས་ཏེ་དེ་ལས་ཏེ་ང་བཅས་ར་བཟུམ་སྦེ་ཅིག་འགོ་དཔོན་ད་ཨ་ནི་འདི་ཚུ་ག་ར་ད་རིས་ནཱ་འཛོམས་ཡོད་མི་ཁྱེད་ཆ་ཁྱབ་སེམས་གཞན་ཁར་མ་ཡེངས་པར་ང་གེ་སར་རྒྱལ་པོའི་གི་གླུ་ལུ་ཚུར་ཉན་ད་ཟེར་སླབ་མས་ལགས། ཉན་ཟེརཝ་ད་ལུ་རྣམ་ཅོ་འདི་གིས་ཚུར་བཏེགས་ཏེ་གི་སྦེ་ཉན་དགོ་ཟེར་སླབ་པའི་ལོ་རྒྱུས་མས་ལགས། རྣམ་ཅོ་གི་རྣ་ཡི་དབང་པོ་འདི་གིས་ཚུར་བཏེགས་ཏེ་གི་སྦེ་ལེགས་ཤོམ་སྦེ་མ་ཉན་པ་ཅིན་རྣམ་ཅོ་འདི་ཕྱི་ཁ་གི་རྣམ་ཅོ་འདི་ག་དེམ་ཅིག་སྦོམ་ཡོད་ཟེར་ཅི་རུང་ར་ཁུངས་མེད་སྨ་རེ་ཟེར་སླབ་མས། རྣ་ཡི་དབང་པོ་འདི་གིས་ཚུར་མ་བཏེག་པ་ཅིན་ཁྱེད་ཀྱི་རྣམ་ཅོ་ཁ་ལུ་ཁ་པ་འདི་གིས་སྦེ་དུང་དཀར་ཕུ་ཟེར་ཅི་རུང་ར་དོན་དག་མི་གོ་ཟེར་མས། ཧ་མི་གོ་ཟེར་སླབ་མས་ལགས། དེ་ལས་ང་ལུ་ན་ཐེབས་སྦེ་ཚུར་བལྟ་ཤིག་ཟེར་སླབ་མས། མིག་ཏོ་འདི་གིས་ཚུར་བལྟ་སྨ་རེ་ཟེར་སླབ་མས། མིག་ཏོ་བལྟ་ཟེརཝ་ད་ལུ་རྣ་ཡི་མིག་གི་དབང་པོ་འདི་གིས་ཚུར་ན་ཐེབས་སྦེ་བལྟ་ཞིན་ན་སྦེ་ཉན་དགོ་ཟེར་སླབ་མས། དེ་མེན་པ་ཅིན་མིག་ཏོ་ག་དེམ་ཅིག་སྦོམ་ཟེར་ཅི་རུང་ར་ཕོརཔ་བཟུམ་སྦེ་ཡོད་ཟེར་ཅི་རུང་ར་མིག་ཏོ་འདི་གིས་མི་མཐོང་ཟེར་མས། མིག་གི་དབང་པོ་འདི་གིས་ཚུར་ན་ཐེབས་སྦེ་བལྟ་མ་ཉན་པ་ཅིན། ད་ནཱ་ག་དེ་སྦེ་འཛོམས་ག་དེ་སྦེ་ཁྲོམ་ག་དེ་ཡོད་ཟེར་ཅི་རུང་ར་རྣ་ཡི་དབང་པོ་ གཞན་ཁར་ཡེངས་སྡོད་པ་ཅིན་མིག་ཏོ་ག་དེམ་ཅིག་སྦོམ་རུང་མི་མཐོང་སྨ་རེ་ཟེར་སླབ་མས་ལགས། ད་ཨ་ནི་སྦེ་རྣམ་ཅོ་འདི་གིས་ཚུར་བལྟ་ཉན་ཟེར་སླབ་མས། མིག་ཏོ་འདི་གིས་ང་ནཱ་ཏེ་སྦེ་བལྟ་ཟེར་སླབ་མས། ད་ཨ་ནི་དང་གཅིག་ཁར་སྦེ་སེམས་འདི་གིས་གཞན་ཁར་མ་ཡེངས་པར་ང་སླབ་མི་གི་ཚིག་འདི་ཚུ་ལུ་ནཱ་ཏེ་སྦེ་རིགཔ་སྒྲིམ་སྟེ་གི་སྦེ་བལྟ་ཤེས་ཅི་སྨ་རེ་ཟེར་ཨིན་པས་ལགས། ཏེ་དེ་མེན་པར་མིག་ཏོ་འདི་གིས་བལྟ་རྣམ་ཅོ་འདི་གིས་ཉན་ཟེར་ཅི་རུང་ར་སེམས་འདི་གིས་ལཱ་མ་འབད་བར་སེམས་ཁར་མ་བཞགཔ་བཟུམ་ཅིག་འབད་བ་ཅིན་རྡོ་གུ་ལུ་ཆུ་བླུག་དོ་བཟུམ་ཅིག་ར་ཨིན་ཟེར་ཨིན་པས་ལགས། དེ་ལས་དེ་ར་མ་ཚད་རྡོ་རྒྱ་མཚོ་གི་གཏིང་ལུ་ཏེ་ལོ་བརྒྱ་ཐམ་པ་སྦེ་བཙུགས་བཞག་རུང་དེ་ལས་ཏེ་རྡོ་འདི་ལུ་དེ་གིས་སྐམ་སྦེ་རྡོ་འདི་ལུ་ཕན་ཐོགས་ག་ནི་ཡང་མེདཔ་བཟུམ་སྦེ་ཨིན་ཟེར་སླབ་མས། ཨ་ནི་བཟུམ་སྦེ་རྣམ་ཅོ་ཁར་ཚར་བརྒྱ་ཐམ་པ་གོ་མིག་ཏོ་འདི་གིས་ཚར་བརྒྱ་ཐམ་པ་མཐོང་ཟེར་ཅི་རུང་ར་ནང་གི་སེམས་འདི་གིས་ལཱ་མ་འབད་སེམས་འདི་གིས་སེམས་ཁར་བཀལ་མ་འབད་བ་ཅིན་ཏེ་རྡོ་ཆུ་ནང་བཙུགས་བཞག་དོ་བཟུམ་ཅིག་ར་ཨིན་ཟེར། རྡོ་ཡི་གུ་ལུ་ཆུ་བླུག་དོ་བཟུམ་ཅིག་ར་ཨིན། ཕན་ཐོགས་ག་ནི་མེད་སྨ་རེ་ཟེར་གསུངམ་མས་ལགས། དེ་གིས་ནཱ་ཏེ་སྦེ་ཉན་ཤེས་པ་ཅིན་དེ་ལས་ཏེ་རྣ་ཡི་བདུད་རྩི་ཨིན་ཟེར་སླབ་མས། མིག་ཏོ་གིས་ལེགས་ཤོམ་སྦེ་མཇལ་ཤེས་པ་ཅིན་ལྷ་ཡི་གི་གཟུགས་བཟུམ་ཅིག་ར་ཨིན་སྨ་རེ་ཟེར་སླབ་མས། ང་ཁྱེད་ཀྱིས་ལེགས་ཤོམ་སྦེ་བརྟག་ཞིབ་དཔྱད་ཤེས་པ་ཅིན་ཁྱེད་ཀྱི་སེམས་ཁ་ལུ་ཕན་ཐོགས་པའི་གི་བློ་ཨིན་ཟེར་སླབ་མས། ང་གིས་སླབ་མི་གི་བློ་འདི་ནཱ་ལས་ཕར་ལུ་སླབ་མི་གི་ཚིག་འདི་ཚུ། ད་ཁྱེད་བདུད་ཀྱི་ཡུལ་ལུ་བདུད་ཀྱི་ལུང་པ་ལུ་དེ་ལས་མུན་པ་དགུ་བརྩེགས་ཟེར་ཏེ་གནག་དུང་དུ་སྦེ་ཏེ་ནམ་མཁའ་ལས་ཉིམ་དང་ཟླ་བ་ཡང་མེད་པར་ད་ཨ་ནི་སྦེ་ར་ཡོད་དོ་མས། ད་ཨ་ནི་ཚུ་གི་ས་གོ་འདི་ཧ་ལམ་བདུད་ཀྱི་ལུང་པ་སྦེ་ར། ད་ཨ་ནི་གི་ཡུལ་འདི་ལུ་ང་གེ་སར་རྒྱལཔོ་དང་ངེ་གི་རྟ་གཉིས་བྱང་ལུ་ལྷོད་པའི་ཉིནམ་ལས་འགོ་བཙུགས་ཏེ་གི་སྦེ་བདུད་རྒྱལཔོ་ཀླུ་བཙན་རྒྱལཔོ་འདི་གཏན་ལ་ཕབ་བཏང་ཡི་ཟེར་མས། ད་དེ་ཟླ་གཅིག་གི་འོག་ལུ་ར་ཁོ་ཐེངས་མ་གཅིག་ལུ་ར་བསྒྲལ་བཏང་ཡི་ཟེར་ཨིན་པས་ལགས། གཞན་དེ་བཞིན་ཧེ་མ་ང་གིས་ལོ་རྒྱུས་གོ་ཡི་ཟེར་སླབ་མས། བདུད་ཀླུ་བཙན་ཟེར་མི་འདི་གི་ཁྱད་ཆོས་འདི་ལ་དགུ་ཡི་གི་རྒྱབ་ཁ་ལས་སྡོད་ཟེར་ཅི་རུང་ར་ཁོ་གིས་མཐོང་ཟེར། ལུངམ་དགུ་ཡི་རྒྱབ་ཁ་ལས་ཟེར་ཅི་རུང་ར་ཁོ་གི་རྣམ་ཅོ་ཁར་གོ་ཟེར། འདི་ཚུ་ཤོབ་མས་འགྱུར་རོ་མས་ཟེར་སླབ་མས། ང་ནཱ་ལ་དགུ་ཡི་གི་རྒྱབ་ཁ་ལས་མཐོང་ནི་ཕར་བཞག། ལུངམ་དགུ་ཡི་གི་རྒྱབ་ཁ་ལས་གོ་ནི་ཕར་བཞག། ང་ཁོ་གི་སྦོ་ལོགས་ཁར་མཐོང་རུང་ཁོ་ང་མིག་གིས་ར་མི་མཐོང་མས། རྣམ་ཅོ་གིས་ར་མི་གོ། ཨ་ནི་གཏམ་འདི་ཚུ་ག་ར་འུར་བཤད་ཨིན་མས་ཟེར་སླབ་མས། ཤོབ་ཨིན་མས་ཟེར་མས། ད་ཁོ་ལུ་དགྲ་ལན་མེད་ཟེར། བདུད་ཀླུ་བཙན་འདི་ལུ་ཐུབ་མི་ག་ཡང་མེད་ཟེར་ཨ་ནི་སླབ་ཨིན་ཟེར་སླབ་མས། དེ་ཡང་ཤོབ་མས་ཟེར་མས། ང་ཁོ་གཉིད་ར་མ་ཚོར་ལས་གཉིད་མ་སདཔ་ལས་ར་ཁོ་ཚེ་ཕྱི་མ་སྦེ་བཏང་ད་ཡི་ཟེར་མས། གཉིད་ཚོར་བའི་སྒང་ལས་མི་ཚེ་ཕྱི་མ་གི་ལམ་ལུ་ད་ཨ་ནི་སྦེ་བཏང་ད་ཡི་ཟེར་ཨིན་པས། ད་དེ་ར་མ་ཚད་ཁོ་བསྒྲལཝ་མ་ཚད་ས་འོག་རིམ་པ་དགུ་དོང་བརྐོ་སྟེ་གི་སྦེ་དོང་ནང་བཙུགས། དེ་གི་ཁ་ལས་མར་སྲི་མནན་རྐྱབ། ད་མཆོད་རྟེན་དཀར་པོ་ཅིག་བཞེངས། མཆོད་རྟེན་གནགཔོ་ཅིག་བཞེངས་སྦེ་ད་ཨ་ནི་སྦེ་ཁོ་བདུད་ཀླུ་བཙན་འདི་དམ་ལ་བཏགས་པའི་མིང་གི་ལྷག་མཇུག་ཅིག་ཁ་ལུ་བསྐྱལ་ད་ཡི་ཟེར། ད་དུས་དེ་ལས་འགོ་བཙུགས་ཏེ་གི་སྦེ་ད་ལྟོ་ཚུན་ཚོད་ཀྱི་བར་ན་ཁོ་ལུ་ད་ཕྱག་ལཱ་གནང་སྟེ་གི་སྦེ་བདུད་ཀྱི་ལུངམ་འདི་ཆོས་ཀྱི་ཡུལ་སྦེ་ད་ཨ་ནི་སྦེ་བཟོ་ད་ཡི་སྨ་རེ་ཟེར། ད་ཧེ་མ་བདུད་ཀྱི་ཕོ་བྲང་ཤ་ཟ་ཁྲག་འཐུང་སེམས་ཅན་བསད་ས་གི་ཨ་ནི་འདི་ད་ལྷ་དཀོན་མཆོག་གསུམ་བཞུགས་ནི་གི་དེ་ལས་ལྷ་ཁང་སྦེ་བཟོ་ད་ཡི་ཟེར། ད་རི་དང་ནགས་ཚལ་རི་དང་ཀླུང་ཟེར་ཏེ་རི་དང་ནགས་ཚལ་ཆུ་ག་ཏེ་འབད་ཟེར་ཅི་རུང་ག་ར་ཆོས་ཀྱི་སྒྲ་གིས་གང་སྦེ་ད་ག་ཏེ་འབད་ཟེར་ཅི་རུང་ར་དེ་ལས་ཏེ་རི་ཁར་བལྟ་རུང་ཆོས་ཀྱི་སྒྲ་ཆོས་ཀྱི་བྱ་བ་མར་ལུངམ་ནང་བལྟ་རུང་ཨ་ནི་བཟུམ་སྦེ་ཏེ་མདོར་བསྡུ་བ་ཅིན་ང་བཅས་ཀྱི་འབྲུག་རྒྱལ་ཁབ་བཟུམ་སྦེ་དེ་ལས་ཏེ་མཐའ་དབུས་མེད་པར་ཆོས་ཀྱིས་བཀང་ད་ཨ་ནི་སྦེ་ཡོད་ཟེར་སླབ་མས། དེ་ལས་དམིགས་བསལ་སྦེ་ར་ཚེས་8 ཚེས་གནམ་གང་དེ་ལས་ཏེ་ཚེས་15 ཨ་ནི་གསུམ་འདི་དེ་ལས་ཏེ་དམིགས་བསལ་སྦེ་ར་ལཱ་གཞན་འབད་ནི་བཞག་སྟེ་གི་སྦེ་བསྙེན་གནས་ཀྱི་སྡོམ་པ་འདི་ཚུ་སྲུང་། གསོ་སྦྱོང་ཡན་ལག་བརྒྱད་བསྙེན་གནས་ཡན་ལག་བརྒྱད་འདི་ཚུ་བླང་དགོ་མི་གི་ཁྲིམས་འདི་ཚུ་སྲོལ་ཨ་ནི་སྦེ་བཙུགས་ཅི་ཟེར། ད་དེ་ལས་ཏེ་ཡར་ངོ་མར་ངོ་གི་དུས་ཚོད་འདི་ཚུ་ནང་ལུ་དེ་ལས་ཕྱག་མཆོད་སྦྱིན་གཏོང་འབད་ནི་གི་སྲོལ་ད་ཨ་ནི་སྦེ་ཕྱག་འཚལ་ནི་གི་སྦྱིན་པ་བཏང་ནི་གི་ཏེ་དགེ་བ་རྒྱུན་ཆད་མེད་པར་འབད་ནི་གི་སྲོལ་འདི་ཚུ་ང་གིས་བཙུགས་བཞག་ཡི་སྨ་རེ་ཟེར། ད་དེ་ལས་ཏེ་དོན་དག་རྒྱུ་མཚན་ག་ནི་མེད་པར་གཅིག་གིས་གཅིག་གི་སྲོག་གཅོད། དེ་ལས་གཅིག་གིས་གཅིག་ལུ་གནོདཔ་བཀལ་བ་ཅིན་དེ་ལུ་ཁྲིམས་ཡོད་ཟེར། ཨ་ནི་སྦེ་ཁྲིམས་ཡང་ང་གིས་བརྩམས་བཞག་ཡི་ཟེར། ད་ལྷ་གཅིག་དགེ་བ་བཅུ་ལུ་སྤྱོད་དགོ་ཟེར། མི་ཆོས་གཙང་པ་བཅུ་དྲུག་ལུ་སྤྱོད་དགོ་ཟེར། མི་དགེ་བའི་གི་མི་འབད་ནི་གི་དམ་བཅའ་འདི་ཚུ་བླང་དགོ་ཟེར། དེ་ལས་ཏེ་ཧེ་མ་བསགས་བསགས་པའི་གི་སྡིག་པ་དང་སྒྲིབ་པ་ཨ་ནི་འདི་ཚུ་ལུ་རང་གི་སེམས་ཀྱི་ཐོག་ལས་འགྱོད་པ་བསྐྱེད་དེ་གི་སྦེ་ དེ་ལས་བཤགས་པ་འབད་ནི་གི་ལུགས་སྲོལ་འདི་ཚུ་བཙུགས་ཅི་གོ་ཟེར། ར་ཆ་ཁྱབ་ཀྱིས་དེ་སྦེ་ར་འབད་དེ་ཡོད་ཟེར། དེ་ལས་དུས་ནཱ་ལས་ཕར་ད་ཏེ་མི་དགེ་བ་འདི་ཚུ་རྩ་ལས་མི་འབད་ཟེར་གྱི་དང་ལེན་ད་ཨ་ནི་སྦེ་འབད་དེ་གི་སྦེ་ད་གནས་འདི་བདུད་ཀྱི་ཡུལ་འདི་བདུད་ཀྱི་ལུངམ་འདི་དེ་ལས་ཏེ་ཕུན་སུམ་ཚོགས་ཏོག་ཏོ་སྦེ་ཨ་ནི་སྦེ་བཟོ་བཞག་ཡི་སྨ་རེ་ཟེར། ད་ཨ་ནི་ལོ་གསུམ་དང་བཞི་གི་བར་ན་ཀོ་ལུ་ཁྱོད་ར་ཆ་ཁྱབ་ཀྱིས་ང་གིས་སླབ་མི་གི་འདི་ཉན་ཞིན་ན་སྦེ་ཏེ་མདོར་བསྡུ་བ་ཅིན་ནག་པོ་སྡིག་པ་གི་ལཱ་འདི་ཚུ་སྤང་། དཀར་པོ་གི་ལཱ་འདི་ཚུ་འབད་བའི་སྒང་ལས་ད་དེ་གི་མཐུ་ལས་བརྟེན་ཞིན་ན་སྦེ་དེ་ལས་ཏེ་ད་དེ་ལས་ཏེ་ཧེ་མ་ཁྱོད་བདུད་ཀྱི་ཡུལ་གནག་དུང་དུ་འདི་ད་གནམ་དང་ས་ཁ་ཕྱེཝ་དེ་ཕྱེ་སྟེ་གི་སྦེ་ནམ་མཁའ་སྟོང་པའི་གི་སྦུག་ལས་ཉིམ་དང་ཟླ་བའི་འོད་ཟེར་འདི་ཚུ་དེ་ལས་ཏེ་སྣང་སྟེ་གི་སྦེ་ཁྱོད་ཀྱི་བདུད་ཀྱི་ལུངམ་འདི་སྐྱ་སེ་སེ་སྦེ་ད་ཨ་ནི་སྦེ་བཟོ་བཞག་ཡི་སྨ་རེ་ཟེར། ད་དེ་ལས་ཏེ་ནམ་མཁའ་ལས་འཇའ་དང་འོད་ཀྱིས་གང་སྟེ་གི་སྦེ་ཏེ་ཕུན་སུམ་ཚོགས་པའི་གི་ས་གཞི་ཅིག་སྦེ་བཟོ་བཞག་ཡི་གོ་ཟེར། ཏེ་གཞན་ཧེ་མ་བཟུམ་ཅིག་འབད་བ་ཅིན་ཏེ་ཨ་ནི་ག་ར་མི་དགེ་བ་འབད་མི་སེམས་ཅན་བསད་ཤ་ཚ་ཏོམ་ཟ་ཁྲག་ཚ་ཏོམ་འཐུང་ཨ་ནི་ལུ་དགའ་མི་ཙང་ཙང་འབད་ནི་འདི་གིས་ནམ་མཁའ་ལས་ཆརཔ་ཟེར་བ་ཡང་འབབ་ནི་མེད་ཟེར་ཨིན་མས། ཁོང་གི་བདུད་ཀྱི་ཡུལ་འདི་ཁ་ལུ་གནམ་མེད་ས་མེད་ཚ་བ་ཡང་འབར། དེ་ལས་ཨ་ནི་སྦེ་སེམས་ཅན་ཏེ་ས་གཞི་སོ་ནམ་གྱི་ལཱ་འདི་འབད་ནི་མིན་འདུག། སེམས་ཅན་བསད་ཅི་ར་ཟ་སྦེ་མི་ཡང་ཟ། དེ་ལས་ཏེ་ཡོད་ཚད་ཅིག་ཟ་སྦེ་སྡོད་ནི་འདི་གིས་ནམ་མཁའ་ལས་ཆརཔ་ཟེར་བ་ཡང་འབབ་ནི་མེད་པར་སྦེ། ད་འབདན་ད་ཨ་ནི་གིས་ཁྱོད་ར་ཆ་ཁྱབ་ཀྱིས་ཆོས་འབད་བའི་མཐུ་དང་ནུས་པ་ལས་བརྟེན་ཞིན་ན་སྦེ་ནམ་མཁའ་ལས་ཏེ་དུས་ཚོད་དུས་ཚོད་ཁ་ལུ་ཆརཔ་འདི་ཚུ་ད་ཨ་ནི་སྦེ་འབབ། དེ་ལས་ཏེ་ས་གཞི་འདི་ཚུ་ལས་དེ་ལས་ཏེ་མར་ལས་དེ་ལས་ཏེ་ཕུན་སུམ་ཚོགས་ཏོག་ཏོ་སྦེ་འགྱོ་བའི་སྒང་ལས་ས་གཞི་ལས་དེ་ལས་ཏེ་མྱུ་གུ་འདི་ཚུ་དེ་ལས་ཏེ་ཤིང་དང་ཧོད་འདི་ཚུ་རིམ་པ་བཞིན་དུ་སྐྱེཝ་མ་ཚད་ས་གཞི་ལས་ལོ་ཐོག་ཡང་དེ་ལས་ཨ་ནི་སྦེ་སྐྱེ་བཏུབ་ཡར་སོ་ཡི་ཟེར་ཨིན་པས་ལགས། ཧེ་མ་འདི་བདུད་ཀྱི་ལུངམ་འདི་ཏེ་ག་ར་ཏེ་ཕྱོགས་བཞི་མཚམས་བརྒྱད་ག་ཏེ་ལུ་དེ་ལས་ས་གཞི་འདི་ཚུ་ག་ར་ཏེ་འདྲོག་སི་སི་སྦེ་དེ་ལས་མར་ལས་ས་གཞི་ལས་ག་ནི་སྐྱེ་ནི་མེད། ག་ར་ལྕགས་ཀྱི་བཟུམ་སྦེ་རྡོ་རང་རོང་དང་ད་ཨ་ནི་སྦེ་འདྲོག་སི་སི་སྦེ་ཡོད་མི་འདི་ཏེ་ས་གཞི་འདི་ཚུ་ད་ཨ་ནི་སྦེ་འགྱུར་བཅོས་འགྱོ་སྟེ་གི་སྦེ་ད་ཨ་ནི་སྦེ་ཡར་སོ་ཡི་ཟེར། ད་དེ་ལས་ཏེ་དེ་ནང་ལུ་དེ་ལས་ཏེ་ཚོང་རྐྱབ་ནི་གི་སྲོལ་སོ་ནམ་གྱི་ལཱ་འབད་ནི་གི་སྲོལ་ཨ་ནི་འདི་ཚུ་ག་ར་བཙུགས་ཏེ་གི་སྦེ་ད་ལོ་ལྟར་བཞིན་དུ་ཏེ་གོང་འཕེལ་འགྱོ་དོ་ཟེར། ད་སྟེང་ལྷའི་ཡུལ་ཟེར་ཨ་ནེམ་ཅིག་ར་ཨིན། སྟེང་ལྷའི་ཡུལ་བཟུམ་སྦེ་བཟོ་བཞག་ཡི་ཟེར། ད་འབདན་ནཱ་ལས་ཕར་ད་དེ་གི་རྒྱལཔོ་གེ་སར་ང་ནཱ་བྱང་ལུ་མ་བཞུགས་ཚུན་ཚོད་ཅིག་རུང་ར་ད་ལྟོ་ལུ་འདི་ལས་ད་ལྟོ་འབད་མི་འདི་ལས་ལྷགཔ་སྦེ་ཡར་སྐྱེ་ནི་མ་གཏོགས་ཅིག་ལུ་ཨ་ནི་ལས་མར་ཉམས་ཏེ་གི་སྦེ་དོ་རུང་འགྱུར་བཅོས་འགྱོ་སྟེ་གི་སྦེ་མི་དགེ་བ་ཨ་ནི་འབདན་རྩ་ལས་འབད་ནི་མི་འོང་སྨ་རེ་ཟེར། ད་ཨ་ནི་འདི་ལུ་ཏེ་བཀའ་གནངམ་མས། ཁྲིམས་ལུ་འགྱུར་བཅོས་མ་བཏང་ཟེར། མི་དགེ་བ་གི་ལཱ་འདི་ཚུ་ལུ་མ་འབད་སྨ་རེ་ཟེར། ལྷ་དཀོན་མཆོག་གསུམ་ལུ་ལོག་ལྟ་མ་སྐྱེ་ཟེར། ཆོས་བཤད་པ་དང་སྒྲུབ་པ་ལུ་སྐུར་པ་མ་བཏབ་ཟེར། དེ་ལས་ལས་དགེ་བ་བསགས་ནི་འདི་ལུ་སེམས་རངས་སྦེ་འབད་ཟེར། ལས་དགེ་བ་འབད་ནི་ལུ་དེ་ལས་ཏེ་སེམས་སྤྲོ་བ་སྐྱེད་ཟེར། ཏེ་སྡིག་པའི་གི་ལཱ་འདི་ལུ་ལུས་ཀྱི་སྒོ་ནས་སྡིག་པ་མ་འབད། ངག་གི་སྒོ་ནས་སྡིག་པ་མ་འབད། ཡིད་ཀྱི་སྒོ་ནས་སྡིག་པ་མ་འབད་སྨ་རེ་ཟེར། མདོར་བསྡུ་བ་ཅིན་ཁྱེད་ར་ཆ་ཁྱབ་ཀྱི་ལུས་ངག་ཡིད་གསུམ་འདི་སྡིག་པའི་ལཱ་ལུ་ཕར་མ་འཇུག་ཟེར། དེ་ལས་ཏེ་ཁོང་ཁྲོ་མ་སྐྱེ་ཟེར་གཞན་ལུ། དེ་ལས་གཞན་ལུ་རང་གི་རྒྱུད་འདི་གཤིས་ངན་པ་ཟེར་བ་ཅིན་རང་གི་རྒྱུད་འདི་རང་བཞིན་ར་ངན་པ་སྦེ་མི་ངན་པ་སྦེ་མ་བཟོ་ཟེར། རང་གི་སེམས་འདི་གཞན་ལུ་གནོདཔ། དེ་ལས་གཞན་ལུ་རྩུབ་དྲགས་བསམ་པ་ངན་པ་ཨ་ནི་འདི་ཚུ་མ་སྐྱེ་ཟེར། ཁྱེད་ཆ་ཁྱབ་ཀྱིས་ད་དམིགས་བསལ་སྦེ་ར་སྲོག་གཅོད་ནི་འདི་ལུ་རྩ་དང་སྤུ་ལས་ར་ཏེ་མ་དགའ་ཟེར། སྲོག་གཅོད་ནི་འདི་རྩ་དང་སྤུ་ལས་མ་འབད། ཨ་ནི་ཁྱེད་ཀྱིས་སྲོག་གཅོད་ནི་གི་ལཱ་འདི་ཏེ་སྤང་ར་སྤང་ཟེར། ད་དེ་ལས་ཤ་ཚ་ཏོམ་ཁྲག་ཚ་ཏོམ་ནང་ཆུང་ཆུང་མི་བསད་དེ་ཟ་ནི་ཨ་ནི་འདི་ཚུ་ལུ་ལོངས་མ་སྤྱོད་ཟེར། དེ་ལས་ཏེ་ཨརཝ་རྐུ་ནི་འཕྲོག་བཅོམ་འབད་ནི་གཅིག་གིས་གཅིག་བསད་བརྡུང་ཨ་ནི་འདི་ཚུ་ལུ་ཁྱེད་ཀྱི་སེམས་མ་དགའ། ད་ལྟོ་ཚུན་ཚོད་ནང་འཁོད་ལུ་འབད་མི་འདི་ཚུ་ལུ་འགྱོད་པ་སྐྱེ་སྟེ་གི་སྦེ་ད་ཨ་ནི་ཚུ་རྩ་དང་སྤུ་ལས་ཏེ་མ་འབད་སྨ་རེ་ཟེར། ད་ཨ་ནི་འབད་ནི་གི་ལཱ་ངན་པ་འབད་ནི་འདི་ཚུ་སེམས་ཀྱི་གཏིང་ལས་ར་ཏེ་ཕར་སྤང་ད་ཟེར། ད་ཨ་ནི་བཟུམ་སྦེ་ད་ཏེ་རྒྱལཔོ་གེ་སར་རྒྱལཔོ་ང་གིས་གསུང་དོ་བཟུམ་སྦེ་ཁྱེད་ཆ་ར་ཆ་ཁྱབ་ཀྱིས་ཚུལ་བཞིན་དུ་ཨ་ནི་སྦེ་དེ་ལས་ཏེ་ངེ་གི་བཀའ་ལྟར་དུ་གི་སྦེ་ ཁྱེད་ཀྱིས་འབདཝ་བཟུམ་ཅིག་འབད་བ་ཅིན་ད་ཚེ་འདི་ལུ་སྐྱིད། དེ་ལས་ཏེ་འབྱོར་པ་འདི་ཚུ་ཡར་རྒྱས། དེ་ལས་མི་ཚེ་ཕྱི་མ་ལུ་ཚེ་འདི་ལུ་བསམ་པའི་དོན་འདི་ཚུ་ཡིད་བཞིན་དུ་འགྲུབ་སྟེ་གི་སྦེ་ཐོན་འོང་ཟེར་ཨིན་པས་ལགས། ཏེ་དགའ་བ་དང་སྐྱིད་པ་སྦེ། ད་ཨ་ནི་ང་བཅས་ར་གི་མི་གི་རྒྱུད་ལུ་ཏེ་ཆོས་འདི་ཡོདཔ་ད་ལུ་གཅིག་གིས་གཅིག་ལུ་གནོདཔ་བཀལ་ནི་འདི་ཉུང་སུ་འབད་བ་ཅིན་ཏེ་རྒྱལ་ཁབ་འདི་སྐྱིད་ཏོང་ཏོ་འདི་རང་བཞིན་གྱིས་ར་བྱུངམ་མེན་ན་སྨོ་ལགས། ང་བཅས་ར་གི་འབྲུག་རྒྱལ་ཁབ་ནང་བཟུམ་སྦེ་ད་ལྟོ་ཚུན་ཚོད་འདི་ཏེ་མི་གི་སེམས་ཁ་ལུ་ཆོས་ཡོད་ནི་འདི་གིས་ཨའུ་ད་ཁོ་ལུ་གནོདཔ་བཀལ་བ་ཅིན་མི་བཏུབ། ཏེ་ལེགས་ཤོམ་མེད་ཟེར་ཤེས་ནི་འདི་གིས་ཏེ་སྐྱིད་ཏོང་ཏོ་ཨིན་པས། དགའ་ཏོང་ཏོ་ཨིན་པས། ཏེ་རྒྱལ་ཁབ་གཞན་འདི་ཚུ་ནང་ལུ་ག་དེ་སྦེ་འདུག། ཏེ་ད་ཕྱི་ཁའི་གི་རྒྱལ་ཁབ་ཚུ་ནང་ལུ་བསད་ནི་བཅའ་ནི་ལུ་འདྲོག་ནི་ར་མེད་པའི་ངང་ལས་ཉིན་ལྟར་བཞིན་དུ་མི་ག་དེ་སྦེ་བསདཔ་སྨོ། གཅིག་གིས་གཅིག། ད་ཨ་ནི་བཟུམ་སྦེ་ད་ལྟོ་ང་བཅས་ཀྱི་རྒྱལ་ཁབ་ནང་ལུ་ཏེ་ཆོས་འདི་འབད་མི་ཉུང་སུ་ཉུང་སུ་ཆོས་སེམས་ཡོད་མི་ཉུང་སུ་ཉུང་སུ་མི་ག་ར་ཚོང་ལུ་ཤུགས་ཐལ་ངང་ལས་མགུ་སྐོར་མང་སུ་མང་སུ། དེ་ལས་གཅིག་གིས་གཅིག་ལུ་བསམ་པ་ངན་པ་མང་སུ་མང་སུ། ཨ་ནི་སྦེ་ཐོན་པ་ཅིན་དགའ་བོ་དང་སྐྱིདཔ་ཟེར་མི་འདི་མེདཔ་འདི་ཐག་ཆོད་སྦེ་ཤོར་འགྱོ་འོང་། གཅིག་གིས་གཅིག་ལུ་ཏེ་ཆོས་འདི་མེད་པའི་ངང་ལས་དེ་ལས་ཏེ་བསད་ནི་བརྡུང་ནི་ལུ་དེ་ལས་ཏེ་སྣང་བ་ར་མེད་པས། བསད་རུང་འདྲོག་ནི་མེད། བརྡུང་རུང་འདྲོག་ནི་མེད། མགུ་སྐོར་རྐྱབ་རུང་འདྲོག་ནི་མེད་པའི་ངང་ལས་ཏེ་ག་དེ་སྦེ་ཐོན་འོང་། ཨ་ནི་བཟུམ་ལེ་ཤ་ཐོན་པའི་ངང་ལས་བདུད་ཁ་ལྟ་བའི་ངང་ལས་དེ་ལས་ཏེ་ཨིན་ཅི་མིན་ཅི་མགུ་རྭཝ་བཀལ་ཁ་མཆེཝ་བཀལ་ཏེ་གི་སྦེ་མ་ཐོན་ཟེར་ཅི་རུང་ར་ང་བཅས་ར་མི་འདི་ཚུ་བདུད་ར་ཨིན་པས་ཏེ། ག་ཅི་སྨོ་ཟེར་བ་ཅིན་ལཱ་འདི་བསད་ནི་བཅའ་ནི་གཞན་ལུ་མགུ་སྐོར་རྐྱབ་ནི་ཤོབ་རྐྱབ་ནི་ཨརཝ་རྐུ་ནི་ཨ་ནི་བཟུམ་ཙང་ཙ་ར་དགའ། དེ་ལས་ཏེ་རང་གི་འདི་ཁ་ཐུག་ཡོད་པ་ཅིན་གཞན་གྱི་ཁ་ཐུག་ལུ་འདི་ག་དེ་སྦེ་འབད་རུང་བཏུབ་ཀྱི་སེམས་འདི་འོང་མི་ངང་ལས་ཏེ་བདུད་ཀྱི་སེམས་ཟེར་རུང་ཨ་ནི་མས། ཏེ་གཞན་ལུ་གནོདཔ་བཀལ་ནི་གི་སེམས་འདི་ཏེ་དེ་སྦེ་འབད་བའི་ངང་ལས་དེ་ལས་ཏེ་དེ་ལས་སྟོན་ཞིནམ་ལས་དཀར་ཕྱོགས་ལ་དགའ་བའི་ལྷ་འདི་ཚུ་ཐུགས་ཉམས། དེ་ལས་མི་མ་ཡིན་འདི་ཚུ་ཡར་འཕེལ་ངང་ལས་དེ་ལས་ཏེ་ཨ་རྟག་ཆུ་རུད་ཐོན་ནི་མེད་ས་ལུ་ཆུ་རུད། ཨ་རྟག་ས་རུད་ཐོན་ནི་ཨ་རྟག་ས་རུད་ཐོན་ནི་མེད་ས་ལུ་མར་ས་རུད། ཨ་རྟག་གི་ནད་ཡམས་མེད་ས་ལུ་མར་ནད་ཡམས། མུ་གེ་མེད་ས་མུ་གེ། ད་ཨ་ནི་བཟུམ་སྦེ་ཐོན་པའི་སྒང་ལས་དེ་ལས་ཏེ་དགའ་བ་དང་སྐྱིད་པ་ཟེར་མི་འདི་ཏེ་མིང་གི་ལྷག་འཕྲོ་ར་མེདཔ་འགྱོ་ནི་གི་ཉེན་ཁ་ཡོད་ཟེར་མས། ཏེ་ང་བཅས་ཀྱི་རྒྱལ་ཁབ་ནང་ད་ག་དེ་སྦེ་ཨིན་རུང་ར་གེ་སར་རྒྱལཔོ་འདི་གིས་ཨ་ནི་གསུངམ་མས། ང་གིས་འབད་མི་འདི་ཁྱེད་ཀྱི་སེམས་ཁར་བསྐྱེད་འབད་བ་ཅིན་ད་མི་ཚེ་ཚེ་འདི་ལུ་དགའ་བ་སྐྱིད་པ་ལུ་བདེ་བ་ལུ་བསམ་པའི་གི་དོན་འདི་ཚུ་ཆོས་བཞིན་དུ་འགྲུབ་པ་ལུ་ཚེ་ཕྱི་མ་ཡང་ད་ཨ་ནི་གི་མཐུ་ལས་སྦེ་དེ་ལས་ཏེ་ཕྲང་ཕྲང་ས་ར་ལྷ་དང་མིའི་ལུས་རྟེན་བཟང་པོ་ཐོབ་སྟེ་གི་སྦེ་ལྷ་དཀོན་མཆོག་གསུམ་གྱིས་རང་ལུ་འབྲལ་བ་མེད་པར་ཐུགས་རྗེས་གཟིགས་ཏེ་གི་སྦེ་དེ་ལས་ཏེ་ལུས་འདི་ཚུ་འབད་ཟེར་ཅི་རུང་ད་ལྟོ་ཆ་ར་ཆ་ཁྱབ་ལུས་འདི་ཚུ་གཅིག་བ་གཅིག་འདྲོག་པས་ཟེར་མས། ཁ་མཆེཝ་བཀལ་མགུ་རྭཝ་བཀལ་སྦེ་ཨ་ནི་སྦེ་ཏེ་དེ་སྦེ་མེན་པར་ཆ་ར་གི་ལུས་རྟེན་འདི་གཅིག་བ་གཅིག་མཛེསཔ་གཅིག་བ་གཅིག་འཇའ་ཏེ་གཅིག་བ་གཅིག་གཟི་བརྗིད་ཆེཝ་སྦེ་ཚར་གཅིག་ཚར་གཅིག་ཨ་ནི་སྦེ་འགྱོ་འོང་ཟེར། དེ་ལས་འདི་མ་ཚད་དེ་ལས་ཏེ་ལུས་རྟེན་འདི་ཏེ་ཚར་གཅིག་ཚར་གཅིག་ཕུན་སུམ་ཚོགས་ཏོག་ཏོ་སྦེ་འོང་། ཏེ་དེ་ནང་ལུ་ཏེ་རང་གིས་འབད་ཚུགས་མི་གི་ཆོས་འདི་རྩ་འགེངས་སྒྲུབ་པའི་སྒང་ལས་བསམ་པའི་དོན་ཡིད་བཞིན་དུ་འགྲུབ་སྟེ་གི་སྦེ་མཐར་ཐུག་སངས་རྒྱས་ཀྱི་གོ་འཕང་ཐོབ་ནི་ཡོད་ཟེར། ད་ག་དེམ་ཅིག་སྦེ་ཏེ་ང་གིས་སླབ་མི་འདི་ཏེ་ཁྱེད་ཆ་ཁྱབ་ཀྱིས་མ་ཉན་པར་སྦེ་ངེ་གི་བཀའ་ལས་འགལ་བ་ཅིག་འབད་ཏེ་ང་གིས་ཆོས་སྐྱོང་སྲུང་མ་འདི་ཚུ་ལུ་དེ་ལས་ཏེ་ཁྲིམས་ཆད་འབད། ཆོས་སྐྱོང་སྲུང་མ་འདི་ཚུ་དཔང་པོ་བཙུགས་ཏེ་གི་སྦེ་ཏེ་ཡོད་ཟེར་སླབ་མས། ང་མེད་རུང་ཆོས་སྐྱོང་བཞུགས་ཏེ་འོང་། ཆོས་སྐྱོང་གི་བཀའ་ཡི་ཆད་པ་འདི་ཚུ་ཁྱེད་ཆ་ཁྱབ་ལུ་ཕོག་འོང་སྨ་རེ་ཟེར་སླབ་མས། མི་ཚེ་ཕྱི་མ་འདི་ལོ་རྒྱུས་སླབ་མི་དགོ། མི་ཚེ་འདི་ནང་ལུ་ཆོས་སྐྱོང་གི་མཐུ་དང་ནུས་པ་ལུ་བརྟེན་ཞིནམ་ལས་བཀའ་ཆད་ཕོག་སྟེ་གི་སྦེ་ཁྱེད་ཆ་ཁྱབ་དམ་ལུ་བཏང་འོང་ཟེར། ཏེ་དེ་གིས་ཁྱེད་ཉན་མ་བཏུབ་ཟེར་བ་ཅིན་ཁྱེད་ཀྱི་ལོ་རྒྱུས་འདི་ཏེ་ང་གླིང་དཀར་སྟོད་ལུ་སྡོད་རུང་ང་གིས་གོ། ང་གླིང་དཀར་སྟོད་ལས་དེ་ལས་ཁྱེད་ཀྱིས་དོ་རུང་ངེ་གི་བཀའ་འདི་ལས་འགལ་འབད་བ་ཅིན་གླིང་དཀར་སྟོད་ལས་གླིང་དཀར་སྟོད་ཀྱི་དམག་འདི་ཚུ་དྲངས་ཏེ་གི་སྦེ་རྒྱལ་པོ་ལྷ་ཡི་དམག་འདི་ཚུ་དྲངས་ཏེ་གི་སྦེ་ཁྱེད་ཡུལ་འདི་རྩ་མེད་ར་བཏང་འོང་སྨ་རེ་ཟེར། ད་ལྟོ་བཟུམ་ཅིག་འབད་བ་ཅིན་ཏེ་བདུད་ཀླུ་བཙན་གྱིས་གཙོས་པའི་གི་ཏེ་ཨིན་ཅི་མིན་ཅི་ར་བསྒྲལ་དགོ་མི་གི་གཏན་ལ་ཕབ་དགོ་མི་གི་དག་པ་ཅིག་མ་གཏོགས་ཅིག་ལུ་ཁྱེད་ཆ་ཁྱབ་ལུ་ང་གིས་གནོད་པ་མ་བཀལ་ཟེར། ད་ཞི་བའི་གི་ཐོག་ལས་སྦེ་ཁྱེད་ཀྱིས་ཉན་མ་བཏུབ་པ་ཅིན་ལྷ་ཆོས་སྐྱོང་སྲུང་མའི་གི་བཀའ་ཆད་ཕོགཔ་མ་ཚད་ང་གིས་དེ་ལས་གླིང་ལས་དཀར་པོ་ལྷ་ཡི་དམག་འདི་ཚུ་དྲངས་ཞིནམ་ལས་ཁྱེད་ཆ་ཁྱབ་ཀྱི་ཡུལ་འདི་རྩ་མེད་ར་དེ་ལས་བཏང་འོང་སྨ་རེ་ཟེར། ད་ཨ་ནི་འབདན་ཏེ་ཐད་རི་བ་རི་ཨིན་སྨ་རེ་ཟེར། ང་ཨ་ནི་མ་འབད་བ་ཅིན་ལྷ་ཤཱཀྱ་མུ་ནི་དཔང་ཨིན་ཟེར། དེ་ལས་ཚེ་འདི་ལུ་ཁྱེད་ར་ལུ་ཆ་ཁྱབ་ལུ་སྟབས་མ་བདེཝ་རྣམ་པ་སྣ་ཚོགས་ཅིག་བཟོ་འོང་ཟེར། ཏེ་ཨ་ནི་ལས་ཚེ་འཕོས་པའི་སྒང་ལས་དམྱལ་བ་ལུ་འགྱོ་ཐག་ཆོད་པའི་ཅིག་ཨིན་སྨ་རེ་ཟེར། ངན་སོང་གསུམ་ལུ་སྐྱེས་ཆོག་པ་ཅིན་ཨ་ནཱ་ལས་ཐར་མི་ཚུགས་སྨ་རེ་ཟེར། ད་དེ་འབད་ནི་འདི་གིས་ད་ལྟོ་ང་གིས་སླབ་པའི་གི་ གླུ་གི་དོན་དག་འདི་ཚུ་སེམས་ཁར་བཞག་ཟེར། ལན་ཏེ་ལོ་རྒྱུས་འདི་ཚུ་ཡི་གུ་གི་ཐོག་ལུ་ཕབ་སྟེ་ཡོད་དོ་མས། ཏེ་ཁྲིམས་འདི་ཚུ་བཅའ་ཡོད་དོ་མས། ད་ཨ་ནི་འདི་ཚུ་ཡི་གེ་དང་ཁྲིམས་ཀྱི་དཀར་ཆག་ནང་ལུ་གསལ་ཏོག་ཏོ་སྦེ་ཡོད་དོ་བཟུམ་སྦེ་ཨ་ནི་འདི་ཚུ་ལས་དུས་ནམ་ར་ནམ་ར་འབད་ས་ཅི་རུང་ཁྱེད་ཀྱིས་འགལ་ནི་མི་འོང་སྨ་རེ་ཟེར། བཀའ་འདི་ལས་འགལ་ནི་མི་འོང་ཟེར། ང་རྒྱལཔོ་ཨིན་དགོ་ཟེར། ང་རྒྱལ་པོའི་གི་བཀའ་དང་ཏེ་རི་གཟར་གྱི་འབབ་ཆུ་འདི་འདྲ་ཟེར། རི་གཟར་འབབ་ཆུ་གྱེན་དུ་ལུད་པའི་གི་དཔེ་མི་སྲིད་སྨ་རེ་ཟེར། ད་མདོར་བསྡུ་བ་ཅིན་ཨ་ནེམ་ཅིག་ཨིན་ཟེར། ང་ད་བློ་ལེ་ཤ་སླབ་སྟེ་གི་སྦེ་སྡོད་པའི་གི་དུས་ཚོད་མིན་འདུག་ཟེར། ད་ང་གླིང་དཀར་སྟོད་ལུ་འགྱོ་ཞིནམ་ལས་གླིང་དཀར་སྟོད་ཀྱི་དེ་ལས་སྐྱིད་སྡུག་འདི་བལྟ་ནི་གི་དུས་ཚོད་འདི་རན་ར་རན་ཅི་ཟེར། ང་ཚབ་དོ་ཟེར། ཧོར་གྱི་གཡུས་ཁར་འགྱོ་ཞིནམ་ལས་ཧོར་གྱི་ལན་འདི་ཏེ་འཇལ་ནི་གི་དུས་ཚོད་རན་ཅི་ཟེར། ད་ང་འགྱོ་ནི་འབད་དོ་ཟེར། ད་དེ་ལས་ཏེ་ད་ཁོ་ར་གི་ལམ་ཁ་ལུ་བར་ཆད་དང་འདི་ཚུ་མི་འབྱུང་ནི་གི་དོན་དག་ལུ་སྡོད་མི་འདི་ཚུ་ལུ་བཀྲ་ཤིས་དང་བདེ་ལེགས་ཀྱི་དཔལ་འདི་ཚུ་འབྱུང་ནི་གི་དོན་དག་ལུ་སྨོན་ལམ་བཏབ་ཨིན་པས་ལགས། གནས་བདེ་ཆེན་བཀོད་པའི་ཕོ་བྲང་མ་མཁའ་འགྲོ་རིགས་ལྔའི་དཔའ་བོའི་གི་ཚོགས་དང་ཨ་ནི་ཆོས་སྐྱོང་སྲུང་མ་ཆ་ཁྱབ་ཀྱིས་ད་ད་རིས་ང་གླིང་གི་རྒྱལཔོ་གེ་སར་འདི་བྱང་ལས་གླིང་གི་ཁ་ཐུག་ལུ་བྱོན་ནི་འབད་དོ་ཟེར། ད་ཁྱེད་ཆ་ཁྱབ་ཀྱིས་ང་ལུ་ལམ་ཁ་ལུ་རྐྱེན་དང་བར་ཆད་མི་འབྱུང་ནི་གི་དེ་ལས་ཏེ་ཕྲིན་ལས་དང་སྟོང་གྲོགས་རྒྱབ་སྐྱོར་འདི་ཚུ་མཛད་གནང་ཟེར། ད་དེ་ནང་ལུ་སྡོད་མི་གི་ཤུལ་མ་སྡོད་མི་གི་གཡུས་འདི་ཚུ་ནང་ལུ་ད་དེ་ནང་བྱང་གི་གཡུས་འདི་ལུ་གཡུས་ཁ་ལུ་དེ་ལས་ཏེ་བཀྲ་མི་ཤིས་པའི་གི་རྐྱེན་ངན་པ་འདི་ཚུ་ཕར་ཞི། བཀྲ་ཤིས་དང་བདེ་ལེགས་ཀྱི་དཔལ་འདི་ཚུ་ངམ་ངམ་ཤུགས་ཀྱིས་སྦེ་འབྱུང་བར་གྱུར་ཅིག་ཟེར། གཞིས་སྡོད་པའི་ཡུལ་རྣམས་བཀྲ་ཤིས་མཛོད་ཟེར། ཁྱེད་མགྲོན་པོ་ཡོངས་ལ་དོན་འགྲུབ་ཤོག་ཟེར། ཏེ་ལམ་ཁ་ལས་ཕར་འགྱོ་མི་ཆ་ཁྱབ་ལུ་རྐྱེན་དང་བར་ཆད་མེད་པར་སྦེ་བསམ་པའི་དོན་དུ་འགྲུབ་སྟེ་གི་སྦེ་རང་ལྷོད་སའི་གི་ས་གོ་འདི་ནང་ལུ་ལྷོད་བཅུག་ཅིག་ཟེར། ཕྱོགས་ཀུན་ནས་རྣམ་པར་རྒྱལ་བ་ཡི། གདུགས་དཀར་པོས་ས་གསུམ་ཁྱབ་པར་ཤོག་ཟེར། ད་སྨོན་ལམ་ཨ་ནི་སྦེ་བཏབ་སྦེ་གླུ་འདི་ལུ་འཁྲུལ་པ་ཅི་ལ་ཡོད་ཟེར། ང་གིས་བཏང་མི་གི་གླུ་འདི་ལུ་འཁྲུལ་བ་མ་པ་ལས་ར་མེད་སྨ་རེ་ཟེར། ངེ་གི་ངག་འདི་ལུ་ངག་འཁྱལ་བ་ཟེར་དོན་དག་མེད་པའི་གི་གཏམ་ཅིག་ཕུལ་དོ་ཅིག་མེད་ཟེར། དེ་འབད་ནི་འདི་གིས་ཁྱེད་ད་རེས་འདི་ནང་ལུ་ཚོགས་ཡོད་མི་གི་དེ་ལས་ཏེ་བློན་པོ་མི་ངོ་ཡོད། དེ་ལས་ཏེ་མི་གཙོ་ཆེན་ཨ་ནི་ཁྱེད་ག་ར་གི་སེམས་ཁར་བཞག་ཟེར། ད་ཁམས་གསུམ་གྱི་འཁོར་བ་ཡོངས་སྒྲོལ་ཤོག་ཟེར། ཨོཾ་མ་ཎི་པདྨེ་ཧཱུྃ་ཟེར། ཏེ་ཨ་ནི་སྦེ་དེ་ལས་ཏེ་གེ་སར་རྒྱལཔོ་འདི་གིས་ད་ཨ་ནི་སྦེ་དེ་ལས་བཀའ་གནང་ཡི་ཟེར་ཨིན་པས་ལགས། ད་ཨ་ནི་སྦེ་བཀའ་གནངམ་ད་ལུ་ད་ཁོང་ཆ་ཁྱབ་ཀྱིས་ད་གེ་སར་རྒྱལཔོ་གིས་གསུང་མི་འདི་ཕྱག་ཞུ་འོང་ཟེར་ཏེ་ཕྱག་བྱང་གི་འོ་དེ་གིས་ཟེར་ཏེ་ཕྱག་གནམ་མེད་ས་མེད་གཅིག་ཤུལ་གཉིས་ཤུལ་སྦེ་ཕྱག་ཕུལ་རུང་ཞུ་མས། ད་ཨ་ནི་སྦེ་དེ་ལས་ཏེ་ཕྱག་འཚལ་བའི་ཤུལ་ཏེ་ཁོང་ཆ་ཁྱབ་ཀྱིས་ཞུ་ཡི་ཟེར་མས། གེ་སར་རྒྱལ་པོ་སངས་རྒྱས་ཀྱི་སྤྲུལ་པ་འཕགས་པའི་ས་ལ་བཞུགས་པ་ཁྱོད་ཁམས་གསུམ་སེམས་ཅན་གྱི་ཕན་བཏགས་པའི་གི་ཨའི་བཟུམ་ཅིག་ཨིན་པས། མ་མ་བཟུམ་ཅིག་ཨིན་པས་ཟེར་མས། ཨ་ནི་འབད་ནི་འདི་གིས་ཏེ་ང་བཅས་ཆ་ཁྱབ་ཀྱིས་ཁྱོད་ཀྱི་བཀའ་ལས་ཏེ་ག་དེ་སྦེ་འགལ་ནི་ཨིན་ཟེར། ཁྱོད་ཐུགས་རྗེ་ལུ་སྒྲིབ་པ་མིན་འདུག་ཟེར་སླབ་མས། ཁྱོད་སྤྱན་ལུ་སྒྲིབ་པ་མིན་འདུག་ཟེར་མས། ཏེ་ཁྱོད་ག་ཏེ་བཞུགས་རུང་ཏེ་ང་བཅས་ལུ་ཐོགས་པ་མེད་པ་སྦེ་ཁྱོད་ཀྱིས་གཟིགས་ཚུགས་པས། དེ་འབད་ནི་འདི་གིས་ཏེ་ཁྱོད་ཀྱི་བཀའ་ལས་ང་བཅས་ཀྱིས་ནམ་ར་འབད་རུང་མི་འདའ་ཟེར་མས། ཏེ་བཀའ་ལས་འདའ་ནི་འདི་རྨི་ལམ་ནང་ཡང་ཏེ་མནོ་བསམ་ར་མེད། རྨི་ལམ་ནང་ཡང་མ་མཐོང་ཟེར། ད་དེ་ལས་ཕར་ད་བཟུམ་ཅིག་འབད་ཟེར་ཅི་རུང་ར་ཁྱོད་ཐུགས་རྗེ་ཕྱག་གིས་སྦེ་ཏེ་ང་བཅས་མ་འདོར་ཅིག་འབད་དགོ་ཟེར། ཐུགས་རྗེ་ཕྱག་གིས་སྦེ་ང་བཅས་བཟུང་དགོ་ཟེར། ད་དུས་དེ་ལས་འགོ་བཙུགས་ཏེ་གི་སྦེ་སྐྱེ་བ་ནས་སྐྱེ་བ་ཚེ་རབས་ཀྱི་ཚེ་རབས་ཚུན་ཚོད་ཀྱི་བར་ན་ཀོ་ལུ་ཏེ་ཁྱོད་དང་གཅིག་ཁར་ལུ་ཁ་མི་འབྲལ་བར་སྦེ་ལྟ་བུ་ན་བུ་ར་ཁྱོད་ཀྱི་གསུང་གི་བདུད་རྩི་འདི་ཐོབ་སྟེ་གི་སྦེ་རྫོགས་པའི་བྱང་ཆུབ་མ་ཐོབ་ཀྱི་བར་ན་ཀོ་ལུ་ཏེ་འབྲལ་བ་མེད་པའི་གི་སྨོན་ལམ་ཡོད་ཟེར། ག་ར་གིས་ཨ་ནི་སྦེ་ཁ་ལས་སླབ། སེམས་ཁ་ལས་ད་ཨ་ནི་སྦེ་ཏེ་སྨོན་ལམ་བཏབ་ཅི་ཟེར། ཏེ་དེ་སྦེ་ཨིན་པས་ལགས། ད་དུས་ཚོད་ཨ་ནི་གི་སྐབས་ལུ་ད་དེ་ལས་ཏེ་གེ་སར་རྒྱལཔོ་འདི་གིས་ཡ་ད་འབདན་ང་འགྱོ་ནི་གི་དུས་ཚོད་རན་ར་རན་མི་སྨ་རེ་ཟེར། ཁྱོད་བློན་པོ་ཆོས་ཉན་དང་མེ་བཟའ་འབུམ་སྐྱིད་ཁྱོད་གཉིས་ཏེ་ནངས་པ་ར་སོང་ཟེར། ད་ཨ་ནི་ལས་འབད་ཞིནམ་ལས་ད་དེ་འཕྲོ་ལས་ར་ཚ་ཡི་དོན་བྱོན་འགྱོ་ཞིནམ་ལས་ཧེ་མ་ལས་བཏང་མི་གི་དེ་ལས་དམག་སྡེ་ཚན་གཉིས་བཏང་ཡི་པ་སྨོ་ལགས། དམག་བསྡོམས་པའི་ཁྲི་བཞི་ནང་ཅིག་བཏང་ཡི་མེན་ན། དམག་དཔོན་གཉིས་སྦེ་སྦེ། ཨ་ནི་འདི་ཚུ་བདའ་ཟུན་སྦེ་ར་སོང་ཟེར། ད་དེ་ལས་ཕྲང་ཕྲང་ས་ར་ཁྱེད་ཆ་ཁྱབ་ཀྱིས་གླིང་ལུ་མ་འགྱོ་སྨ་རེ་ཟེར། ད་གླིང་ལུ་གི་ལྷོད་ནི་གི་བྱང་ལ་ཚུར་ཟེར་ཏེ་ཨ་ནི་གི་གླིང་དང་བྱང་གི་ཨ་ནི་བཟུམ་གྱི་ས་མཚམས་ཅིག་ཡོད་དོ་མས། ད་ས་གོ་ཨ་ནི་ནང་ལུ་ལྷོད་རནམ་ད་ལུ་ཏེ་ཕྲང་ཕྲང་ས་ར་གླིང་ལུ་མ་འགྱོ་བར་ཟླཝ་གཅིག་དང་ཕྱེད་ཡང་ན་ཟླཝ་གཉིས་དེ་ཅིག་ ཨ་ནི་ཁ་ལུ་ངལ་འཚོ་སྦེ་ཏེ་དམག་འདི་ཚུ་ད་ད་ལུངམ་མ་ཧེ་རྫིཔ་རྒྱལ་འོ་བརྒྱལ་གྱི་འོང་། ཨ་ནི་ཁ་ལུ་ངལ་འཚོ་སྦེ་དེ་ལས་ཏེ་དགའ་སྟོན་བཟུམ་ཅིག་སྦེ་ཏེ་སྤྲོ་བ་གི་ཐོག་ལུ་ཨ་ནི་སྦེ་སྡོད་ཟེར། ད་ང་བཅས་ཆ་ཁྱབ་ག་ར་གཅིག་ཁར་འཛོམས་ནི་གི་དུས་ཚོད་འདི་གླིང་དཀར་སྟོད་ལུ་ཆུ་ཕོ་ཁྱི་གནམ་ལོ་ཆུ་ཕོ་ཁྱི་གི་དེ་ལས་ཏེ་ཚེས་15་ལུ་དེ་ལས་ཨ་ནི་ཁ་ལུ་ཏེ་ང་བཅས་གཅིག་ཁར་འཛོམས་ནི་ཨིན་སྨ་རེ་ཟེར། ཨ་ནི་ཁ་ལུ་འབདན་ཨིན་ཅི་མིན་ཅི་མ་ཚང་ཚངམ་སྦེ་ཏེ་ཕྱེ་དགོ་ཟེར། ད་དེ་ལས་གླིང་དུ་འགྱོ་བའི་སྐབས་ལུ་དེ་ལས་ཏེ་ཁྱེད་ཀྱི་གདོང་ལེན་འདི་ལུ་བཏང་ཟེར། ཁྱེད་ང་གིས་གླིང་གི་གདོང་ལེན་འབད་མི་ཁྱེད་ཀྱི་གདོང་ལེན་འབད་མི་གླིང་ལས་བཏང་ཟེར། ཨ་ནི་གི་སྐབས་ལུ་ཁྱེད་ཀྱིས་ཉམ་ཆུང་སྦེ་ཁུ་སིམ་སི་སྦེ་དེ་ལས་འོང་དགོ་སྨ་རེ་ཟེར། ཁྱེད་ཆ་ཁྱབ་ཀྱིས་གནམ་མེད་ས་མེད་འུར་སྒྲ་བཏོན་སྐད་རྐྱབ་ཡར་གྱི་སྟེང་གི་ལྷ་དཀྲོགས་འོག་གི་ཀླུ་རླུང་འདི་ཚུ་གཉིད་སློང་སྦེ་ཨ་ནི་སྦེ་འབད་ནི་མི་འོང་སྨ་རེ་ཟེར། ཁྱེད་ཀྱིས་སྒྲིག་ཁྲིམས་ཀྱི་ཐོག་ལུ་སྦེ་ཁུ་སིམ་སི་སྦེ་རིམ་པ་བཞིན་དུ་གིས་སྦེ་ད་ཨ་ནི་སྦེ་འབད་དགོ་མི་འདི་གལ་ཆེ་སྨ་རེ་ཟེར། ད་ཨ་ནི་སྦེ་ཏེ་བཀའ་གནང་ཡི་ཟེར་ཨིན་པས་ལགས། ད་དེ་གི་སྐབས་ལུ་ཏེ་བློན་པོ་ཆོས་ཉིད་འདི་གིས་ད་དེ་ལས་ཏེ་གེ་སར་རྒྱལ་པོའི་གི་ཆིབས་ཁ་འདི་གནང་འབད་ཞིནམ་ཏེ་ཆིབས་འདི་འཇའ་དང་འོད་ཀྱི་འོད་ཟེར་དང་བཅས་པའི་གི་སྦེ་སྤུངས་ཏེ་གི་སྦེ་འབད་ཞིནམ་ས་གཞི་འདི་དེ་ལས་ཏེ་འདར་ས་ས་གི་རྐང་མའི་གི་ཤུགས་ཀྱི་ལོ་རྒྱུས་ཨིན་པས། ད་ཨ་ནི་སྦེ་ཏེ་ཆིབས་འདི་འཁྱིད་དེ་གི་སྦེ་ཏེ་གེ་སར་རྒྱལ་པོའི་གི་སྐུ་མདུན་ལུ་ད་ཨ་ནི་སྦེ་བསྐྱལ་ཡི་ཟེར་ཨིན་པས་ལགས། ད་འདི་གི་སྐབས་ལུ་བྱ་ཁྲུང་ཁྲུང་སྤུན་གསུམ་འདི་ཏེ་གེ་སར་རྒྱལཔོ་ལས་དེ་ལས་ཕྱག་དབང་ཞུ་སྦེ་འབད་ཞིནམ་ཏེ་བར་ན་སྟོང་པའི་གི་སྦུག་ལས་ཕར་དེ་ལས་འཕུར་ཏེ་གི་སྦེ་ཏེ་ཡར་སོ་ཡི་ཟེར་ཨིན་པས་ལགས། ད་དེ་ཚེ་ཨ་ནི་གི་སྐབས་ལུ་ད་ཏེ་གེ་སར་རྒྱལཔོ་འདི་ཏེ་དེ་ཚེ་ནཱ་མ་ལྷོད་པར་དོ་རུང་ཏེ་ད་ཨ་ནི་སྦེ་ཏེ་བྱང་ལུ་ཏེ་ལུས་སོ་ལོ་ལགས་དོ་རུང་། ཏེ་ད་ཨ་ནི་གི་སྐབས་ལུ་དེ་ལས་ཏེ་སེང་ལྕམ་འདི་ད་གུར་དཀར་དང་གཉེན་འདི་རྐྱབ་སྦེ་སྦེ་དེ་ལས་ཏེ་ད་ཨ་ནི་སྦེ་སྡོད་པའི་གི་བར་ན་ཀོ་ལུ་ཏེ་ང་བཅས་ར་བཟུམ་ཅིག་འབད་བ་ཅིན་གནམ་བྱཱར་རྫོགས་ནི་གི་དུས་ཚོད་དེ་ཅིག་ཁར་ལུ་ད་སེང་ལྕམ་གྱི་ཕོཝ་ནང་ལུ་ད་ཡར་ཧོར་གྱི་ལྷ་ཐེའུ་རང་ཟེར་མི་འདི་གིས་དེ་ལས་ཨ་ལུ་གྲངས་ཅིག་ཏེ་ཞུ་ད་ཡི་ཟེར་ཨིན་པས་ལགས། ཏེ་སེང་ལྕམ་ལུ་ཧོར་གྱི་རྒྱལཔོ་འདི་སེམས་ག་ཅི་མི་ཆགས་ནི། ཧོར་གྱི་ལྷ་འདི་ཚུ་ཡང་ཏེ་མོ་ལུ་སེམས་ཆགས་ཏེ་གི་སྦེ་ད་ང་བཅས་ནཱ་ལུ་འདུག་པ་སྨོ་ལགས། ཨམ་སྲུ་སྐྱེས་རབས་གནམ་མེད་ས་མེད་བཟང་དྲགས། ཨ་ནི་འདི་ཚུ་ལུ་དེ་ལས་ཏེ་སྔོན་གྱི་དུས་ལུ་དེ་ལས་ཏེ་དགེ་བསྙེན་གྱི་དེ་ལས་ཏེ་ཨ་ནི་སྦེ་གྲངས་དེ་ལས་ཏེ་དེ་བཟུམ་སྦེ་ཏེ་དམུ་བཙན་གྱི་གྲངས་ལུ་ཟེར་ཏེ་ཆོས་སྐྱོང་འདི་ཚུ་དང་ཏེ་ལྷ་འདི་ཚུ་གིས་ཏེ་ཁོང་ལུ་ད་ཨ་ནི་སྦེ་སེམས་ཆགས་ཏེ་གི་སྦེ་འབདཝ་ད་ལུ་ཏེ་ཁོང་ལུ་ཞུ། ཁོང་དང་འབྲེལ་བ་འཇོག། དེ་ལས་འདི་ལས་བརྟེན་ཏེ་སྦེ་ཏེ་ཨ་ནི་བཟུམ་གྱི་ཆོས་སྐྱོང་དང་ཨ་ནི་འདི་ཚུ་གི་དེ་ལས་ཏེ་གྲངས་འདི་ཚུ་བཀལ་ཞིནམ་ལས་ཧེ་མ་ནཱ་ཐིམ་ཕུག་ལས་དཀར་པོའི་སྐྱོབ་ལོ་ཟེར་ཏེ་ལེ་ཤ་འདུག་སྨོ་ལགས། ཐིམ་ཕུག་དཀར་པོའི་ས་ལུ་ཕར། ད་ཨ་ནི་བཟུམ་སྦེ་སེང་ལྕམ་འདི་ལུ་ད་ཨ་ནི་ཧོར་གྱི་ལྷ་ཐེའུ་རང་འདི་གིས་དེ་ལས་ཏེ་ཨ་ནི་གི་སྤྲུལ་པ་བཟུམ་ཅིག་སྦེ་ད་ཨ་ནི་ཐེའུ་རང་འདི་གིས་ཏེ་རྫུས་བུ་ཟེར་ཏེ་ཤན་པ་རྨེ་རུ་རྩེ་ལོ་ཟེར་སྟོབས་ཆེན་གླང་པོ་ཁྲ་འབར་ལོ་ཟེར་མི་འདི་ཚུ་ག་ར་ཨ་ནི་སྦེ་མེན་པ་ཏེ་ཧོར་གྱི་ཏེ་ཨའི་འདི་སྦེ་ཟེར་སོ་སོ་ཨིན། དེ་ལས་ཏེ་བུ་འདི་དེ་ལས་ཨ་ནི་འདི་ཧོར་གྱི་ལྷ་འདི་ཚུ་གིས་ཏེ་ཁོང་ཆ་ཁྱབ་ལུ་དེ་ལས་ཏེ་ཨམ་འདི་ཚུ་ལུ་ཏེ་ཆགས། ཏེ་དེ་ལས་བརྟེན་ཏེ་གི་སྦེ་ཁོང་གིས་དུས་དང་ཚེ་ལུ་ཏེ་འབྲེལ་བ་འབདཝ་ད་ལུ་དེ་ལས་ཏེ་བུ་འདི་ཚུ་ག་ར་ཨ་ནི་སྦེ་བདུད་ཀྱི་བུ་སྦེ་སྐྱེ་འོང་མི་འདི་ཁོང་སྟོབས་ཤུགས་དང་ནུས་པ་ད་ཨ་ནི་སྦེ་ཡོད་མི་འདི་ཨ་ནི་མས། ཏེ་དེ་འབད་ནི་འདི་གིས་ཨ་ནི་ཅོག་ར་གཅིག་སྦེ་སེང་ལྕམ་འདི་ལུ་ཏེ་ཐེའུ་རང་གི་བུ་ཅིག་དེ་ལས་ཨ་ནི་འདི་ལུ་ཁོག་པ་ལུ་ཞུགས་ད་ཡི་ཟེར་མས། མངལ་ལུ་ཨ་ནི་སྦེ་ཆགས་ཆི་ཡི་ཟེར་མས། ད་དེ་གི་སྐབས་ལུ་ད་དུས་ཚོད་འགྲིག་པའི་གི་སྐབས་ལུ་དེ་ལས་ཏེ་དུས་ཚོད་རྩིཝ་ད་གུར་དཀར་རྒྱལཔོ་དང་སེང་ལྕམ་གཉིསཔོ་འདི་གཅིག་ཁར་སྡོད་དེ་གི་སྦེ་ལུས་འབྲེལ་འབད་ཉིནམ་ལས་འགོ་བཙུགས་ཏེ་གི་སྦེ་ལྟཝ་ད་ཏེ་མོ་གི་ཕོཝ་ནང་ཨ་ལུ་ཆགསཔ་གཉིསཔོ་འདི་དུས་མི་མཚུངས་པས་ཟེར་ཨིན་མས་ལགས། དུས་མ་མཚུངས་པར་དེ་ལས་མོ་ཕོཝ་ནང་གནམ་མེད་ས་མེད་ཕོཝ་ཕར་ཁ་བཀལ། དེ་ལས་ཏེ་ཨ་ལུ་སྐྱེ་ནི་འབད་དེ་གི་སྦེ་འགྱོ་བའི་སྒང་ལས་དེ་ལས་མི་འདི་ཚུ་གིས་ཁ་བཏང་ནི་འགོ་བཙུགས་ད་ཡི་ཟེར་ཨིན་པས་ལགས། ཝའི་ག་དེ་སྦེ་ཨིན་ན་ཟེར་ཨའུ་ཟེར། ཏེ་དཔོན་གུར་དཀར་རྒྱལ་པོའི་གི་འདི་ཏེ་མེནམ་བཟུམ་ཅིག་འདུག་ཟེར། དཔོན་གུར་དཀར་རྒྱལ་པོའི་གི་སྲས་ཨིན་རུང་སྲས་མེན་རུང་དེ་གི་ཨ་ལུ་འདི་ཏེ་མེན་མས་ཟེར། ཁོང་གཉིས་གཅིག་ཁར་གཉེན་རྐྱབ་གཅིག་ཁར་སྡོད་པའི་གི་དུས་ཚོད་དང་རྩ་དང་སྤུ་ལས་ར་མི་མཚུངས་པས་ཟེར། ཏེ་མཚུངས་ཡང་མི་མཚུངས་པས། ག་ཅི་སྨོ་ཟེར་བ་ཅིན་གུར་དཀར་རྒྱལཔོ་གིས་མེན་པས། ད་ཨ་ནི་གི་ཐེའུ་རང་འདི་གིས་ལྷ་ཐེའུ་རང་འདི་གིས་ཏེ་ནང་ན་ལུ་དྲངས་ཅི་ཨ་ལུ་ཨ་ནི་སྦེ་ཆགས་ཆགསཔ་ཨིན་པས། ད་དེ་ལས་ཏེ་མོ་ཡང་ནང་ན་ཨ་ལུ་སྐྱེ་ནི་འབད་ཆི། དེ་ལས་ཕོཝ་འདི་ནི་ག་གིས་མིག་གིས་མཐོངམ་སྦེ་ཕོཝ་ཕར་ཁ་བཀལ་འགྱོ་བའི་སྒང་ལས་ད་འབདན་དོ་རུང་ཧིང་སྐལ་ར་སྟབས་མ་བདེཝ་ འགྱུར་ནི་ཨིན་མས་ཟེར་མི་གི་མནོ་བསམ་བཏང་མི་ཤོང་། དེ་ལས་འབདན་ཏེ་སྨོ་ད་དེ་སྦེ་མེན་པས་ཟེར། ད་འདི་ནང་ལུ་སྡོད་པ་ཅིན་དོ་རུང་སྟབས་མ་བདེཝ་ལེ་ཤ་འབྱུང་ནི་མས་ཟེར་བ་ཅིན་མོ་རང་གི་ཕོ་བྲང་ཏེ་དཀར་པོ་བསམ་འགྲུབ་ཟེར་མི་འདི་བཀོ་བཞག་སྦེ་འབད་ཞིནམ་དེ་ལས་འབདན་ཏེ་གུར་དཀར་རྒྱལཔོ་ཁོ་རའི་གི་ཕོ་བྲང་ངོ་མ་ཨ་ནི་ཡར་གཟི་ཁ་དམར་ཟེར་མི་འདི་ནང་ལུ་དེ་ལས་ཏེ་འགྱོ་ནི་སྦེ་དེ་ལས་ཏེ་གུར་དཀར་རྒྱལཔོ་ལུ་ཞུ། ད་འབདན་ང་ཡར་ལུ་ད་བཏུབ་པས། ཡི་ནང་ལུ་འགྱོ་ཞིན་ན་སྦེ་ཏེ་ཕོ་བྲང་འདི་རྩིས་ལེན། དེ་ལས་ཏེ་ཡི་ནང་གི་ཨ་ཞེ་གི་ཁྲི་ངོ་མ་འདི་ཨ་ཡི་ནང་ཡོད་དོ་མས། ཏེ་ཧོར་གྱི་དེ་ལས་ཨ་ཞེ་འདི་གི་དེ་ལས་ཏེ་ངོ་མ་འདི་གི་དེ་ལས་ཏེ་འདི་གི་ཁྲི་ཅིག་རྩིས་ལེན་དགོ་དོ་མས། ཏེ་ད་ཨ་ནི་འདི་ས་གོ་འདི་ཨ་ཡི་ནང་ཡོད་དོ་མས་པ། ད་ཨ་ནི་ནང་ལུ་ཏེ་རྩིས་ལེན་ནི་ཟེར་ཞིནམ་དེ་ལས་མོ་གིས་དེ་ལས་ཡི་ནང་ལུ་རྩིས་ལེན། ཧོར་གྱི་ཨ་ཞེ་གི་ཁྲི་འདི་རྩིས་ལེན། དེ་ལས་ཏེ་ཨ་ཞེ་གི་ཁྲི་ཁ་ལུ་བཞུགས་སྦེ་འབད་ཞིནམ་ད་ཨ་ནི་སྦེ་དེ་ལས་སྡོད་ཅི་ཟེར་མས། ད་ཨ་ནི་སྦེ་འབདཝ་ད་ལུ་དེ་ལས་དབང་ཚད་ཐེབས་ཅིག་ཏེ་ཐོབ་དོ་ཨིན་དོ་འོང་ནི་མས། དེ་ལས་ནུས་པ་ཐེབས་ཅིག་འོང་དོ་ཨིན་དོ་མས། རང་རང་སོ་སོ་གི་གོ་ས་དང་ས་གོ་ད་ཨ་ནི་ཡོད་དོ་མས། ད་ཨ་ནི་གི་སྐབས་ལུ་ད་དེ་ལས་ཏེ་ཁྲུང་ཁྲུང་སྤུན་གསུམ་འདི་ཏེ་ཡར་ལས་ལོག་སྟེ་གི་སྦེ་རྒྱལཔོ་གེ་སར་བྱོན་དོ་ཟེར་མི་གི་ལོ་རྒྱུས་འདི་སེང་ལྕམ་ལུ་སླབ་པར་འགྱོ་ནི་སྦེ་ཏེ་ཧོར་གྱི་གཡུས་ཁར་ལྷོད་པའི་སྒང་ལས་ད་སེང་ལྕམ་འདི་གུར་དཀར་རྒྱལཔོ་འདི་གི་གཅིག་ཁར་ལུ་གཉེན་རྐྱབ་རྩིས་མི་གི་ཁྲི་མངའ་གསོལ་མ་ཚད་ལུས་དང་སེམས་གཉིས་ཀྱི་འབྲེལ་བ་འདི་ཚུ་ཤོར། དེ་ལས་འདི་དང་བསྟུན་ཏེ་སྦེ་གི་ཕོཝ་ནང་ལུ་དེ་ལས་ཨ་ལུ་ཅིག་ཆགས་ཅི་ཟེར་མི་གི་ལོ་རྒྱུས་དང་དེ་ལས་ཏེ་ཧོར་གྱི་གཡུས་ཁ་ལུ་ཨ་ནི་བཟུམ་གྱི་སྟབས་མ་བདེཝ་ལེ་ཤ་ཐོན་ཅི་ཟེར་མི་འདི་བྱ་ཁྲུང་ཁྲུང་སྤུན་གསུམ་འདི་གིས་ཧ་གོ་ཡོད་ཤོང་། ད་དེ་ལས་ཏེ་ཁྲུང་ཁྲུང་སྤུན་གསུམ་འདི་དེ་ལས་ཏེ་སེང་ལྕམ་དང་གཅིག་ཁར་ལུ་སྡོད་མ་ཚུགས་ཟེར་ཨིན་པས་ལགས། དེ་ལས་བྱ་འདི་ཚུ་ལོག་སྟེ་གི་སྦེ་དེ་ལས་ཏེ་ཧོར་གྱི་གཡུས་ཁ་ལུ་མ་སྡོད་པར་དེ་ལས་ཏེ་རྒྱལཔོ་གེ་སར་ག་ཏེ་བྱོནམ་ཨིན་ན་ཨ་ནི་གི་རྟིང་བདའ་སུ་ཅིག་སྦེ་ར་ད་ཨ་ནི་སྦེ་སྡོད་དགོཔ་ཐལ་ཡི་ཟེར་ཨིན་པས་ལགས། ཏེ་རེ་སྐབས་གླིང་ལུ་ལོག་ཏེ་རེ་སྐབས་གེ་སར་དང་གཅིག་ཁར་སྦེ་ཨ་ནི་སྦེ་ཡོད་ཟེར་ཨིན་པས་ལགས། ད་དུས་ཚོད་དེ་གི་སྐབས་ལུ་ཧོར་གྱི་རྒྱལ་ཁབ་ནང་ལུ་ཧེ་མ་གླིང་ལུ་ཏེ་གླིང་ལུ་གནམ་མེད་ས་མེད་རྟགས་མཚན་ངན་པ་ལེ་ཤ་ཤར་ཡི་པ་སྨོ་ལགས། དེ་ལས་ཏེ་གླིང་འདི་ཚུ་དེ་ལས་ཏེ་རྩ་མེད་ར་བཟོ་ཡི་མེན་ན། ཨ་ནི་མ་བཟོ་གི་ཧེ་མ་ལུ་ཏེ་རྒྱལ་ཁབ་ལུ་གནོད་པ་འོང་ནི་མས་ཟེར་མི་གི་རྟགས་ངན་པ་གླིང་ལུ་བྱུང་དོ་བཟུམ་སྦེ་ཧོར་གྱི་རྒྱལ་ཁབ་འདི་ནང་ལུ་གནམ་མེད་ས་མེད་རྟགས་ངན་པ་ཅིག་ད་ཨ་ནི་སྦེ་ཐོན་ཡི་ཟེར་མས། གནམ་ཉིནམ་འབད་རུང་ནམ་མཁའ་སྟོངམ་སྦུག་ལས་ཕར་ཐལཝ་གནམ་མེད་ས་མེད་ཐལཝ་གིས་གང་རླུང་འཚུབ་ལངས། དེ་ལས་ཏེ་གནམ་ཉིནམ་ཡང་གནག་དུང་དུ་སྦེ་ཨ་ནི་སྦེ་འཕྲལ་འཕྲལ་སྐབས་འདི་ཐལཝ་གིས་ནམ་མཁའ་ལས་ཕར་ཐལཝ་གིས་ཨ་ནི་སྦེ་གང་སྡོད། དེ་ལས་ཏེ་ཧོར་གྱི་ཆུ་དེ་ལས་ཧོར་ཆུ་ཟེར་ཡོད་དོ་མས། གནམ་མེད་ས་མེད་སྦོམ་སྦེ་ཡོད་དོ་མས། ཨ་ནི་འདི་ཚུ་རྡོ་ཆུ་གིས་ལྕགས་འགྱུར་འགྱུར་ཏེ་གི་སྦེ་ཆུ་གི་ལྕགས་འདི་ཚུ་ག་ར་ཁྲག་སྦེ་འོང་སྟེ་དམར་ཚད་ཚད་སྦེ་ཨ་ནི་སྦེ་འོང་། དེ་ལས་ཏེ་ཧོར་གྱི་ཏེ་གངས་ཡོད་དོ་མས། མཐའ་སྐོར་ཏེ་ཨ་ནི་འདི་ཚུ་ནང་ལས་མར་དེ་ལས་ཡར་ལས་མར་ཁཝ་གི་རུད་འདི་ཚུ་དེ་ལས་ཆད་འོང་། དེ་ལས་ཏེ་སེརཝ་གནམ་མེད་ས་མེད་སེརཝ་རྐྱབ། སེརཝ་གིས་ཡུདཔ་ཅིག་ཁྱི་བཟུམ་སྦེ་ཨ་ནི་སྦེ་ཆགས་ཏེ་གི་སྦེ་སེརཝ་སྤོ་བའི་སྒང་ལས་རྡོ་བཟུམ་སྦེ་ད་ཨ་ནི་བཟུམ་གྱི་ཏེ་མི་གི་རྟགས་མ་འདྲཝ་མ་འདྲཝ་ཏེ་ལེ་ཤ་ཨ་ནི་བཟུམ་ཤར་འོངམ་ད་ལུ་དེ་ལས་ཏེ་ཁོང་ར་ཆ་ཁྱབ་སྦེ་ད་དེ་བཟུམ་མའི་གི་རྟགས་ངན་པ་རྟགས་མཚན་ངན་པ་མ་འདྲཝ་ལེ་ཤ་ར་ཤར་དོ་ཟེར། ད་རྒྱལ་ཁབ་ལུ་འཚུབ་ཆ་ཅིག་ཡོདཔ་འདྲས་ཟེར་ཏེ་ག་ར་དེ་ལས་ཉིནམ་གཅིག་དཔོན་གུར་དཀར་རྒྱལ་པོའི་གི་དེ་ལས་ཏེ་སྐུ་མདུན་ལུ་འབོ་སྟེ་ཏེ་ག་ར་ང་བཅས་བཟུམ་ཅིག་འབད་བ་ཅིན་རྒྱལ་ཁབ་ཀྱི་དཀའ་ངལ་སེལ་ནི་གི་དོན་དག་ལུ་ཞལ་འཛོམས་གནང་ཡི་ཟེར་ཨིན་མས་ལགས། གུར་ནག་རྒྱལཔོ་མགར་ཆོས་དར་རྒྱལཔོ་ཤན་པ་རྨེ་རུ་རྩེ་སྟོབས་ཆེན་གླང་པོ་ཁྲ་འབར་བ་དུར་ཁྱུང་ལ་སྨུག་པོ་ཐང་རྩེ་གཡུ་འབྲུག་ཨ་ནི་ཚུ་གིས་གཙོས་པའི་གི་དེ་ལས་ཏེ་ཧོར་གྱི་དེ་ལས་ཏེ་རྒྱལཔོ་དང་བློན་པོ་བ་དུར་དང་ཤན་པ་ཏེ་ཨ་ནི་ཚུ་ག་ར་གཅིག་ཁར་འཛོམས་ཏེ་གི་སྦེ་གསུང་གྲོས་གནང་ཡི་ཟེར་ཨིན་པས། གནམ་ལུ་བལྟ་ས་ཅི་རུང་ར་ས་ཁ་ལུ་བལྟ་ས་ཅི་རུང་ར་བར་ན་ཀོ་ལུ་བལྟ་ས་ཅི་རུང་ར་རྟགས་དང་རྟེན་འབྲེལ་འདི་རྩ་དང་སྤུ་ལས་ར་མ་བཟང་ཟེར། ཏེ་རྒྱལཔོ་དང་དཔོན་ཨ་ནི་འདི་ཚུ་གི་རྨི་ལམ་འདི་ཚུ་ནང་ལས་རྨི་ལམ་ངན་པ་རྟགས་མཚན་ངན་པ་ཨ་ནི་བཟུམ་ལེ་ཤ་མཐོང་དོ་ཨིན་པས། ཏེ་འདི་ཚུ་གི་རྟགས་དང་རྟེན་འབྲེལ་ག་ཅི་ལུ་བལྟ་ས་ཅི་རུང་ར་ག་ར་ངན་པ་ཙང་ཙ་ར་ཨིན་པས་ཟེར། ད་ག་ཅི་ཟེར་མི་འདི་ཨིན་ན་སྨོ་ཟེར། ད་ཨ་ནི་བཟུམ་གྱི་ལོ་རྒྱུས་འདི་ཚུ་གསུང་གྲོས་འདི་ཚུ་ཕར་ནཱ་ཚུར་གནངམ་ད་ལུ་ཏེ་ག་ར་ག་ཅི་སླབ་ན་ར་མ་ཤེས་པར་ཚར་ཅིག་ཏེ་ཨ་ནི་སྦེ་ཏེ་ལུས་ཅི་ཨིན་ཟེར་མས། ག་གིས་ར་ཧ་མ་གོ་བར། ཏེ་ཨ་ནི་སྦེ་འབད་བ་ཅིན་དྲག་ནི་མས་ལོ། ཨ་ནི་ཨ་ནི་སྦེ་ཨིན་མས་ལོ་ཟེར་མི་གི་ཐག་ཆོད་ཏོག་ཏོ་ཅིག་ལོ་ཨིན་མནོ་ཨིན་མནོཝ་ཅིག་ག་གིས་སླབ་མ་ཚུགས་པར་ཏེ་ག་ར་ཨ་ནི་སྦེ་ཏེ་ག་ཨིན་གུ་ཨིན་ར་མ་ཤེས་པར་ཏེ་ཨ་ནི་སྦེ་ལུས་ཅི་ཨིན་ཟེར་ཨིན་པས་ལགས། ད་ ད་དེ་གི་སྐབས་ལུ་ཏེ་དེ་ལས་ཏེ་བ་དུར་མཆོང་ལོ་སྨུག་པོ་འདི་གིས་དེ་སྦེ་སླབ་ཅི། ཡ་ཁོ་རེ་ཟེར། དེ་ཚུན་ཚོད་ཀྱི་རྒོད་དྲགས་མི་དྲག་ངོ་ཚ་མི་ཚ་ཟེར། དེ་ཚུན་ཚོད་ཀྱི་ཡ་མཚན་ཆེ་མི་ཆེ་བ་ཟེར། ཧོར་གྱི་རྒྱལ་ཁབ་འདི་ནང་ལུ་མི་མནོ་བསམ་བཏང་ཤེས་མི་གི་མི་རྒྱལ་པོ་མཐོང་མི་གི་མི་གནམ་མེད་ས་མེད་མཁས་དྲགས་རིག་པ་གསལ་དྲགས་ནམ་མཁའ་ལས་ཤར་ཡི་གི་ཉིམ་བཟུམ་སྦེ་ཡོད་ཟེར། ཨ་ནི་སྦེ་སྡོད་པའི་དུས་ད་རིས་ག་ར་གནག་ཐུམ་ཐུམ་སྦེ་ཨ་ནི་སྦེ་ག་ཅི་ཟེར་མི་འདི་ཨིན་ན་སྨོ་ཟེར། ད་ཁྱེད་ག་གིས་ག་ནི་སླབ་ནི་མེད་པ་ཅིན་གནག་དུང་ནང་ལུ་མེ་ཏེ་ཏེ་ཅིག་ང་གིས་སྟེར་གེ་སྨ་རེ་ཟེར། ད་ངེ་གི་བློ་འདི་ལུ་ཉན་ཤིག་ཟེར་ཞིནམ་ད་ཨ་ནི་བ་དུར་མཆོང་ལོ་སྨུག་པོ་འདི་གིས་ད་འབདན་ད་ག་ཅི་ལུ་བལྟ་ས་ཅི་རུང་ར་བལྟ་ད་ཉན་པ་ཨིན་པས། ད་འབདན་ང་བཅས་ར་ཆ་ཁྱབ་སྦེ་དྲན་པ་བཏོན་དགོ་པས་ཟེར། རྒྱལ་ཁབ་ལུ་རང་བཙན་ལུ་གནམ་མེད་ས་མེད་འཚུབ་ཆ་ཡོད་ར་འདྲ། ད་དེ་ཚུ་གི་དོན་དག་ལུ་ང་བཅས་ཀྱི་རྒྱལ་ཁབ་རང་བཙན་སྲུང་ནི་གི་དོན་དག་ལུ་གྲ་སྒྲིག་རྐྱབ་དགོཔ་འདི་ཨ་ནི་དང་ཨ་ནི་འདུག་ཟེར་ཞིནམ་ཏེ་བ་དུར་མཆོང་ལོ་སྨུག་པོ་འདི་གིས་གླུ་ཅིག་བཏང་ཡི། ཁོ་གིས་གླུ་འདི་ག་དེ་སྦེ་བཏང་ནུག་ཟེར་བ་ཅིན་ཏེ་ལྷ་ཐེ་ར་དཀར་ནག་ཁྲ་གསུམ་མཁྱེན་ཟེར་མས། ཧོར་གྱི་མཁར་དར་རྒུད་མེད་པར་ཤོག་ཟེར། ཧོར་གྱི་རྒྱལ་ཁབ་འདི་ལུ་ད་ཨ་ནི་སྦེ་དར་རྒུད་མེད་པར་སྦེ་གནས་བཞིན་སྦེ་ར་སྡོད་བཅུག་ཅིག་ཟེར། ད་ས་འདི་ཧ་ཆེན་བྱེ་མའི་རི། མར་ཤང་ཡ་ཟི་ཁང་དམར་གྱི་འདུན་ས་ནམ་མཁའ་བསྐྱོད་པ་ཟེར་མི་འདི་ནང་ལུ་ས་ཆ་ཅིག་གི་མིང་ཨིན་མས། ཨ་ནི་ནང་ཨིན་ཟེར་མས། ང་མ་ཤི་བ་ཅིན་ཧོར་གླིང་མཚོན་ཆའི་འཕྲུལ་འཁོར་འདི་བ་དུར་མིང་ཅན་བཞག་པ་འདི་ཡང་དག་མཆོང་ལོ་སྨུག་པོ་ཨིན་ཟེར། ང་ཁྱེད་ཀྱིས་ངོ་ཤེས་ཤེསཔ་འོང་ཟེར་སླབ་མས། ཧོར་དང་གླིང་དམག་རྐྱབ་མཚོན་ཆ་གི་འཕྲུལ་འཁོར་འདི་ཚུ་བཀོ་བའི་སྐབས་ལུ་མིང་གཏམ་བཞག་དཔའ་ཡི་རྟགས་མ་ལེན། ག་གིས་འབད་མ་ཚུགས་མི་གི་ཨ་ནི་བ་དུར་གྱི་གྲལ་ཁ་ལས་བ་དུར་དྲག་ཤོས་བ་དུར་མཆོང་ལོ་སྨུག་པོ་ཟེར་མི་འདི་ང་ཨིན་སྨ་རེ་ཟེར་སླབ་མས་ལགས། ཨིན་པའི་གི་རྒྱུ་མཚན་ཤེས་དགོ་པ་ཅིན་ཟེར་མས། གླིང་གི་དཔའ་བརྟུལ་ཚུ་གི་གྲལ་ཁ་ལས་དཔའ་བརྟུལ་གྱི་དྭངས་རྩེ་དཔའ་ཡི་གི་དེ་ལས་ཡང་རྩེ་དཔའ་རྒོད་པོ་དཔའ་བོ་རྒྱ་ཚ་ཞལ་དཀར་ཟེར་གཏམ་སྙན་གྲགས་ག་དེམ་ཅིག་འདུག་ཟེར་མས། ཁོ་གིས་ང་བ་དུར་མཆོང་ལོ་སྨུག་པོ་འདི་ཐུབ་མ་ཚུགས་པར་འབད་མ་ཚུགས་པར་ང་ནཱ་བདེ་ཏོག་ཏོ་སྦེ་ཤོར་སོ་ཡི་ཟེར་མས། དེ་བཟུམ་སྦེ་གླིང་གི་དཔའ་བརྟུལ་ཆོས་ལུགས་དར་འཕེན་ཟེར་གནམ་མེད་ས་མེད་ང་གིས་རྒོད་པ་གནམ་མེད་ས་མེད་ཆེ་དྲགས་འདུག་ཟེར་མས། ཁོ་གིས་ང་མཆོང་ལོ་སྨུག་པོ་འདི་འབད་མ་ཚུགས་པར་ཤོར་སོ་ཡི་ཟེར་མས། བདེན་པ་རྒྱང་གྲགས་ཟེར་མི་འདི་ག་དེམ་ཅིག་བཙལ་ལ་མདའ་ག་དེམ་ཅིག་ལུ་རང་དབང་ཐོབ་སྡོད་མས། ཁོ་གིས་ང་འབད་མ་ཚུགས་པར་ཤོར་སོ་ཡི་ཟེར་མས། སེང་སྟག་ཨ་དོམ་ཟེར་མི་ཚུ་དཔའ་རྩལ་ག་དེ་སྦེ་འདུག་ཟེར་མས། ཁོ་གིས་ཐུབ་མ་ཚུགས་པར་ང་ཤོར་སོ་ཡི་ཟེར་མས། ཆོས་སྐྱོང་བེར་ནག་ཟེར་མི་འདི་ཚུ་མཐུ་རྩལ་ག་དེ་སྦེ་འདུག་ཟེར། ཁོང་གིས་ང་མ་ཐུབ་པར་ཤོར་སོ་ཡི་ཟེར་མས། དེ་འབད་ནི་འདི་གིས་ང་བ་དུར་མཆོང་ལོ་སྨུག་པོ་འདི་རྒོད་པའི་ནང་ན་ལས་རྒོད་པ། དཔའ་བའི་ནང་ན་ལས་དཔའ་བོ། ཨ་ནི་ང་ཨིན་སྨ་རེ་ཟེར་མས། འདི་ང་ང་ར་ལུ་བསྟོད་པ་རྐྱབ་མེན། ང་ར་གི་རང་བཞིན་བརྗོད་པ་ཨིན། ཁྱེད་ཆ་ཁྱབ་ཀྱིས་མིག་གིས་མཐོང་ཅི་མེན་ན་ཟེར་སླབ་མས་ལགས། ཧེ་མ་གི་ལོ་རྒྱུས་ཕར་སླབ་ཞུ་གེ་ཟེར། ད་ལོ་རྒྱུས་ཞུ་ནི་ཡོད་ཟེར་མས། ནཱ་ཉན་ད་ཟེར་མས། ཁྱེད་ཧོར་གུར་དཀར་རྒྱལཔོ་གི་རྒྱལཔོ་ཁྱོད་ར་དང་དེའི་འོག་ལས་མར་བཞུགས་མི་གི་བློན་པོ་ཆ་ཁྱབ་ཟེར་སླབ་མས་ལགས། ཏེ་གུར་དཀར་རྒྱལཔོ་དང་བློན་པོ་ཆ་ཁྱབ་དགུང་ལུ་ཉིམ་ཤར་དོ་བཟུམ་ཅིག་ཟེར་སླབ་མས་ལགས། དེ་ལས་དེ་གི་འོག་ལས་མར་གྱི་བ་དུར་ཤན་པ་ཆ་ཁྱབ་ལུ་དེ་ལས་ཏེ་རྐངམ་བཟུམ་ཅིག་ཨིན་པས་ཟེར་སླབ་མས་ལགས། ཏེ་ཁྱེད་ཆ་ཁྱབ་ཞིནམ་ལས་ཨ་ནི་སྦེ་ནམ་མཁའ་སྟོང་པ་ལུ་ཉིམ་དང་ཟླཝ་རྐངམ་འདི་ཚུ་བཟུམ་སྦེ་འགྲན་ཟླ་མེདཔ་མནོ་བསམ་བཏང་ཐངས་བཟུམ་ཅིག་འབད་ས་ཅིག་རུང་ར་དཔའ་རྩལ་ནུས་པ་བཟུམ་ཅིག་འབད་ས་ཅིག་རུང་ར་ཏེ་ཁྱེད་ཆ་ཁྱབ་ལུ་ཨ་ནི་སྦེ་འགྲན་ཟླ་འབད་མ་ཚུགསཔ་ཨིན་ཟེར་སླབ་མས་ལགས། ད་རིས་བཟུམ་ཅིག་འབདཝ་ད་ལུ་ག་ར་མནོ་བསམ་བཏང་སྟེ་མེད་པའི་གི་མགུ་ཐོམ་ཐོམ་སྦེ་གླང་རྒན་བཟུམ་ཅིག་ར་ཨིན་པས་ཟེར་མས། གླང་རྒན་བཟུམ་སྦེ་ག་ནི་མནོ་བསམ་བཏང་ནི་མེད་པའི་ག་ནི་གནམ་ཤེས་མེད་ཀྱི་དུད་འགྲོ་བཟུམ་ཅིག་ལུ་འགྱུར་སོ་ལོ་ཟེར་སླབ་མས། ག་ར་གནག་ཐུམ་དུ་ཐལ། དེ་ལས་ཏེ་མནོ་བསམ་ག་ནི་བཏང་ནི་མེད་པར་ལྗིད་ཐིབ་ཐིབ་སྡོད་མི་ག་ཅི་འབདཝ་ཟེར་མས། ད་རིས་ཁག་ཆེཝ་ད་ལུ་བསྟུན་གྲོས་ཆོ་ག་ག་ནི་སྟོན་ནི་མིན་འདུག་པ་ཡ་ཟེར་སླབ་མས། ང་བ་དུར་ཆུང་ལུ་སྨུག་པོ་གིས་ང་རའི་གི་བསམ་འཆར་ང་རའི་གི་མནོ་བསམ་བཏང་མི་འདི་བཟུམ་ཅིག་འབད་བ་ཅིན་ད་ང་བཅས་ཆེན་པོ་ཧོར་གྱི་ས་ཆ་འདི་ད་འབདན་དེ་སྦེ་སྡོད་ནི་མིན་འདུག་སྨ་རེ་ཟེར་སླབ་མས་ལགས། ནམ་མཁའ་ལུ་འབད་ལུ་གནམ་ལུ་རྟགས་ངན་པ་ཐལ་ཅིག་ཨ་ནི་སྦེ་ཆགས་འདུག་ཟེར་མས། ས་ལུ་བཅུད་མེད་པ་ཨ་ནི་སྦེ་དུས་ཚོད་མེད་མི་གི་སེརཝ་འབབ་ནི་ཡོདཔ་ལུ་དུས་ཚོད་མེད་པའི་གི་ཆུ་རུད་ཐོན་ནི་ཡོདཔ་ལུ་ཨ་ནི་སྦེ་འདུག་ཟེར་མས། གངས་ལས་གངས་ཨ་ནི་སྦེ་འབབ་སྟེ་གི་སྦེ་ཨ་ནི་སྦེ་ད་དེ་ལས་ཏེ་སྐྱོང་ལྷ་གཉིས་གྲགས་ཟེར། དེ་ལས་ཏེ་ཁོང་གི་ལྷ་ཅིག་ཡོད་དོ་མས། ཨ་ནི་གི་གནས་ཁང་འདི་ནང་ལས་མར་ཡང་དེ་ལས་ཏེ་ཁྲག་འདི་ཚུ་ཐོན་ཏེ་གི་སྦེ་ད་ཨ་ནི་སྦེ་ཡོད་ཟེར་སླབ་མས། དེ་ལས་ཧོར་གྱི་ཆུ་དེ་ཆུ་གི་ཁོ་རའི་གི་མདོག་ངོ་མ་དེ་སྤང་ཞིནམ་ལས་དེ་ལས་ཨ་ནི་ཁྲག་གི་མདོག་སྦེ་ ད་ཨ་ནི་བཟུམ་སྦེ་ཐོན་ལེ་ཤ་ཅིག་ར་འབད་དོ་ཟེར། ཏེ་ང་བར་དོ་མཆོང་ལོ་སྨུག་པོ་གི་རྟ་བཟུམ་ཅིག་འབད་བ་ཅིན་ཨ་ནི་འདི་ཚུ་འདི་རྟགས་མཚན་བཟང་པོ་འདི་འདི་རྩ་དང་སྤུ་ལས་ར་མེན་མས་སྨ་རེ་ཟེར། ད་འབདན་དུས་ཚོད་རན་ཅི་ཟེར་མས། ཏེ་ཧོར་ལུ་ད་ཨ་ནི་བཟུམ་གྱི་ཏེ་ཁ་ར་ཕྱེཝ་ད་ལུ་ཏེ་ནུས་པ་འདུག་པ་ཁོང་ལུ། དེ་ལས་འདི་ར་མ་ཚད་དེ་ནང་ལུ་དེ་ལས་ཏེ་ཨ་ནི་བདུད་ཀྱི་བུམོ་ཏེ་ངོ་མ་ར་ལེ་ཤ་འདུག་པ། ད་ཨ་ནི་འདི་ཚུ་གི་ནུས་པ་སྟོན་ནི་གི་དུས་ཚོད་རན་དོ་ཟེར་སླབ་པའི་ལོ་རྒྱུས་མས། ད་གནམ་ལུ་བྱ་བྱ་བཙུགས་ན་དགའ་ཟེར། ནམ་མཁའ་ལུ་བྱ་བྱ་ཟེར་བཙུགས་ཏེ་གི་སྦེ་ནམ་མཁའ་ལུ་བྱ་འཕུར་རུང་བཟུང་བཟུང་མི་གི་ད་ཨ་ནི་སྦེ་བཙུགས་ནི་ཡོད་དོ་མས། ཏེ་གནམ་ག་ལས་ཏེ་ག་ཅི་འོང་རུང་གུ་ཅི་འོང་རུང་ར་བཟུང་བཟུང་མི་གི་དེ་ལས་ཨ་ནི་བཟུམ་བཙུགས་ནི་ཡོད་དོ་མས། ཏེ་ཨ་ནི་བཙུགས་དགོ་ཟེར། བར་ན་རླུང་བྱ་བཀྲམ་ན་དགའ་ཟེར། བར་ན་ཀོ་ལེ་ཕར་བཞེངས་ནི་འོང་རུང་ཕར་བཞག་རླུང་མ་འོང་རུང་དེ་ལས་བཟུང་བཟུང་མི་གི་རླུང་བྱ་ཟེར་ཨ་ནི་སྦེ་ག་འོང་མི་ཤེས་ནི་ཨིན་ན། ད་རེས་ནངས་པ་འབད་བ་ཅིན་འཕྲུལ་ཆས་ཨིན་པས། དང་ཕུ་འབད་བ་ཅིན་ད་ཨ་ནི་སྦེ་ཡོད་དོ་མས། ས་ལ་རྐང་རྗེས་བསྡམ་ན་དགའ་ཟེར། ས་ཁ་ལུ་བཟུམ་ཅིག་འབད་བ་ཅིན་ཏེ་ག་རྐངམ་སྤོ་འོང་ཟེར་ཅི་རུང་ར་ཨ་ནི་བཟུང་བཟུང་མི་གི་དེ་ལས་ང་བཅས་བཟུམ་ཅིག་འབད་བ་ཅིན་སྲུང་སྐྱོབ་ཨིན་རུང་ག་ཅི་ཨིན་རུང་ད་ཨ་ནི་ཚུ་བཙུགས་དགོ་པ་ཅིན་ལེགས་ཤོམ་ཨིན་པས་ཟེར། ད་འབདན་ད་དེ་ལས་ཏེ་ཁྲིམས་བཅའ་དགོ་པས་ཟེར་མས། ཕྱི་གི་མི་ནང་ན་འཛུལ་མ་ཆོགཔ། ནང་གི་མི་ཕྱི་ཁ་ལུ་ཐོན་འགྱོ་མ་ཆོགཔ་སྦེ་ད་ཨ་ནི་བཟུམ་གྱི་ཁྲིམས་ཡང་བཙུགས་དགོ་པས་སྨ་རེ་ཟེར། ད་ཧོར་གྱི་དམག་ཨ་ནི་འབུམ་ཤོག་དམག་12་དེ་དོ་རུང་དེ་ལས་ཏེ་ཧེ་མ་བཟུམ་སྦེ་ར་ཏེ་མི་དང་མི་དགོ་ས་མི་རྟ་དགོ་ས་རྟ་ཨ་ནི་འདི་ཚུ་རྩིས་ལེན་ཆོག་ཆོག་སྦེ་གྲ་སྒྲིག་རྐྱབ་དགོ་པས་ཟེར། ད་དེ་ལས་ཏེ་གོ་ཁྲབ་དང་གོ་མཚོན་མཚོན་ཆ་འདི་ཚུ་དེ་ལས་ཏེ་ཧེ་མ་ཡོད་མི་མེདཔ་ཐལ་དོ་ཡོད་རུང་བཅོ་ཁ་རྐྱབ་ངར་བླུགས། དེ་ལས་ཏེ་གསརཔ་བཟོ་དགོ་རུང་བཟོ་ནི་གི་དུས་ཚོད་ཁར་ལྷོད་སོ་ལོ་ཟེར། ད་དེ་ལས་ཏེ་ས་མཚམས་ངོ་མ་འདི་གླིང་གི་ཁ་ཐུག་ལས་ཀྱི་ས་མཚམས་ཨ་དཀར་རྒྱ་ལམ་གོང་འོག་ཟེར། ཨ་དཀར་རྒྱ་ལམ་གོང་མ་དང་ཨ་དཀར་རྒྱ་ལམ་འོག་མ་ཟེར་ཨ་ནི་གི་གླིང་གི་ཁ་ཐུག་ལས་ཀྱི་དེ་ལས་ཏེ་གི་ས་མཚམས་ཨ་དཀར་རྒྱ་ལམ་གོང་མ་དང་འོག་མ་དེ་ལས་ཏེ་ལ་གསུམ་ཟེར་ཡོད་དོ་མས། ཨ་ནི་འདི་ཚུ་ནང་གི་སོ་པ་ཟེར་བྱ་བཏང་མི་དང་སྲུང་སྐྱོབ་འདི་ཚུ་ཡང་ཧེང་སྐལ་ར་བཙུགས་ནི་གི་དུས་ཚོད་ཁར་རན་ཆི་ལོ་ཟེར། ད་དེ་ལས་ཏེ་ཧོར་གྱི་རྒྱལ་ཁམས་ནང་འོངམ་ད་ལུ་ཟམ་བརྒལ་འོང་དགོཔ་ཡོད་དོ་མས། དེ་ལས་ཏེ་རོང་ནང་ལས་འོང་སའི་ས་གོ་ཡོད་དོ་མས། ཨ་ནི་འདི་ཚུ་ཡང་དེ་ལས་ཏེ་སྒོ་བསྡམ་དགོ་པས་ཟེར། ད་དེ་ལས་ཏེ་ཆུ་བརྒལ་ཏེ་གི་སྦེ་གྲུ་ནང་འོང་དགོ་པའི་གི་ས་གོ་ཡོད་དོ་མས་ལགས། རྒྱ་མཚོ་བརྒལ་ཏེ། ད་ཨ་ནི་འདི་ཚུ་ཡང་ག་ར་ད་འབདན་དེ་ལས་ཏེ་སྒོ་བསྡམ་དགོ་པས་ཟེར། ད་དེ་ལས་ཏེ་གྲུ་ནང་ལས་འོང་མི་འདི་ཚུ་ཡང་གྲུ་གི་ལམ་ད་དང་ཕུ་གནམ་གྲུ་མིན་འདུག། ད་ཨ་ནི་གྲུ་ནང་ལས་འོང་མི་གི་གྲུ་གི་ལམ་འདི་ཚུ་ཡང་བཀག་དགོ་པས་ཟེར། ཟམ་འདི་ཚུ་ཡང་དེ་ལས་ཏེ་ཟམ་གྱི་དེ་ལས་ཧ་ཁ་ལས་ཟམ་གྱི་སྒོ་འདི་ཚུ་ཡང་ད་ཨ་ནི་བཟུམ་སྦེ་བསྡམས་ཏེ་གི་སྦེ་ད་འབདན་རང་གི་ས་མཚམས་འདི་ཚུ་ལེགས་ཤོམ་སྦེ་སྲུང་དགོ་པའི་གི་དུས་ཚོད་ཁར་ལུ་ལྷོད་སོ་ལོ་སྨ་རེ་ཟེར་ལགས། ད་དེ་ལས་ལྷག་པར་དུ་ད་ལྷ་ལུ་ད་ཁོང་རའི་གི་ལྷ་ལུ་དེ་གི་ཏེ་དྲི་བ་ག་དེ་སྦེ་འབད་བ་ཅིན་དྲག་ག་ཟེར་མི་གི་ཏེ་ཐུགས་དམ་བརྟག་པ་འདི་ཚུ་ཞུ་ནི་གི་དུས་ཚོད་ཁར་ལུ་ལྷོད་སོ་ལོ་ཟེར། མོ་བཏབ་ནི་ཨིན་རུང་བོན་ཞུ་ནི་ཨིན་རུང་རྩིས་བལྟ་ནི་ཨིན་རུང་འབད་ནི་གི་དུས་ཚོད་ཁར་ལྷོད་སོ་ལོ་སྨ་རེ་ཟེར། འཇིག་རྟེན་གྱི་དཔྱེ་གཏམ་ལུ་སླབ་ནི་ཡོད་ཟེར། གོངམ་དཔོན་འདི་ཁྲིམས་འདི་སྒྲིམ་དགོ་ཟེར། གོངམ་གི་དཔོན་འདི་རྒྱལཔོ་འདི་གི་ཁྲིམས་འདི་ལེགས་ཤོམ་སྦེ་ཁྲིམས་འདི་སྒྲིམ་ལས་རན་ཏོག་ཏོ་སྦེ་ཁྲིམས་འདི་ལེགས་ཤོམ་སྦེ་བཟུང་དགོ་ཟེར། ཁྲིམས་ལ་གཡོ་ཟོལ་སྔོ་སྐྱེམས་འདྲ་ཟེར་མས། གོང་གི་དཔོན་འདི་གིས་ཁྲིམས་འདི་དྲང་པོ་སྦེ་མ་འབད་བར་ཁྲིམས་འདི་ལུ་གཡོ་སྒྱུ་བཙོང་། ཁྲིམས་འདི་ལུ་དེ་ལས་ཏེ་ཤོབ་བཏང་། དེ་ལས་ཁྲིམས་འདི་ལུ་ཕར་ལས་ཚུར་ལས་ངན་ལྷད་ཨ་ནི་བཟུམ་འབད་བ་ཅིན་ཏེ་རྒྱབ་ཁ་ལས་ཨ་ནི་བཟུམ་འབད་བ་ཅིན་རང་གི་ཁྲིམས་འདི་གིས་ར་རང་ལུ་དགྲ་སྦེ་འོང་མི་ཨིན་ཟེར། འཇིག་རྟེན་གྱི་དཔྱེ་གཏམ་ལུ་ཨ་ནི་སླབ་ནི་ཡོད་ཟེར་མས། དཔོན་གྱི་ཁྲིམས་འདི་དམ་དགོ་ཟེར། དཔོན་གྱི་ཁྲིམས་འདི་ཡང་དཔོན་གྱི་ཁྲིམས་འདི་གཡོ་སྒྱུ་འོང་པ་ཅིན་རང་གི་ཁྲིམས་འདི་གིས་དགྲ་འདི་ཕྱི་ཁ་ལས་མེན་པར་རང་གི་ཁྲིམས་འདི་གིས་རང་ལུ་དགྲ་སྦེ་འོང་མི་ཨིན་ཟེར། ཨ་ནི་བཟུམ་སྦེ་འཇིག་རྟེན་གྱི་དཔྱེ་གཏམ་ལུ་སླབ་ནི་ཡོད་སྨ་རེ་ཟེར། ཏེ་རང་གི་ཁྲིམས་འདི་རང་གིས་ཨ་ནི་དྲང་པོ་འདི་བཟུང་མ་ཚུགས་པ་ཅིན་རང་གི་ཁྲིམས་འདི་རང་གིས་སྒྲིང་སྒྲིང་སྦེ་འབད་མ་ཚུགས་པ་ཅིན་རང་གི་རྒྱལ་ཁབ་འདི་ནང་ལུ་བདེ་བ་དང་སྐྱིད་པ་ཟེར་མི་འདི་འབྱུང་ནི་གི་རེ་བ་འདི་མེད་ཟེར། དེ་འབད་ནི་འདི་གིས་གཙོ་བོ་འདི་ར་རྒྱལ་ཁབ་འདི་བདེ་བ་དང་སྐྱིད་པ་སྦེ་འོང་དགོ་པ་ཅིན་ཁྲིམས་འདི་དམ་དགོ། ཁྲིམས་འདི་སྒྲིང་སྒྲིང་སྦེ་བཟུང་དགོ་ཟེར། ཨ་ནི་སྦེ་སླབ་ནི་ཡོད། ཁྲིམས་འདི་ལུ་གཡོ་སྒྱུ་འོང་པ་ཅིན་རྒྱལ་ཁབ་འདི་བདེ་བ་དང་སྐྱིད་པའི་གི་རེ་བ་མེད་སྨ་རེ་ཟེར། དཔོན་ཨིན་ས་ཅི་རུང་དཔོན་པོའི་རྒྱལ་སྲིད་རྩ་བ་འཐོར་ཟེར། རྒྱལཔོ་ཨིན་ས་ཅི་རུང་ར་ཁྲིམས་འདི་ག་ཅི་ར་གཡོ་སྒྱུ་བཙོང་པ་ཅིན་ཁྲིམས་འདི་ལུ་ག་ཅི་ར་རྩེདམོ་རྩེ་བ་ཅིན་རྒྱལ་པོའི་གི་རྒྱལ་སྲིད་འདི་རྩ་བ་ལས་ར་འཐོར་ཏེ་རྩ་བ་ལས་ར་བཤིག་འགྱོ་ནི་གི་ཉེན་ཁ་ཡོད་ཟེར། ཨ་ནི་འདི་དེ་ལས་འདི་རླུང་བཟུམ་སྦེ་འཇིག་རྟེན་གྱི་ཁམས་ནང་ལུ་སྔོན་གྱི་དུས་ལས་ར་ ནམ་མཁའ་སྟོང་པའི་གི་འབྲུག་བཟུམ་སྦེ་གྲགས་ཏེ་ཡོད་སྨ་རེ་ཟེར། ད་ཨ་ནི་འབད་ནི་འདི་གིས་གཙོ་བོ་འདི་ར་ཁྲིམས་འདི་ཨིན་དགོ། ཁྲིམས་འདི་བདག་འཛིན་འབད་དགོ་ཟེར། ད་དེ་འབད་ནི་འདི་གིས་ད་ང་བཅས་འོག་ལས་མར་སྡོད་མི་འདི་ཚུ་གིས་ཁྲིམས་ཀྱི་ཕྱག་ལཱ་ག་དེ་སྦེ་འབད་ནི་ཨིན་ན་མཛད་ནི་ཨིན་ན་འདི་དཔོན་ཁྱོད་ར་གིས་ང་བཅས་ལུ་བཀའ་བཀྱོན་གནང་ད་ཟེར། ང་བཅས་ལུ་བཀའ་ཁྱབ་ང་བཅས་ལུ་བཀའ་རྒྱ་གནང་ད་ཟེར། ད་དེ་ལས་དཔོན་གྱིས་གནང་མི་གི་བཀའ་རྒྱ་འདི་ཕྱག་ཞུ་ནི་གི་དོན་དག་ལུ་བློན་པོ་འདི་ཚུ་གིས་དེ་གི་དོ་ཧ་སྒྲིག་དགོ་ཟེར། དེ་གི་གཅིག་ཁར་ལུ་རྡོག་རྡོག་རིལ་རིལ་སྦེ་ལཱ་འབད་ནི་གི་དཔོན་གྱི་བཀའ་འདི་དང་འཁྲིལ་འཁྲིལ་བའི་གི་ལཱ་འདི་འབད་ནི་གི་ཨ་ནི་དོ་ཧ་སྒྲིག་ཟེར་བ་ཅིན་ད་ང་བཅས་འབད་བ་ཅིན་གསུང་གྲོས་གནང་ཞིནམ་ལས་དེ་ལས་འདི་ལཱ་འབད་ནི་གི་འཆར་གཞི་འདི་བཀྲམ་ནི་འདི་ཨིན་མས། ད་དེ་ལས་དེ་གི་འོག་ལས་མར་གྱི་འབངས་མི་སེར་ཨིན་རུང་ར་དམག་མི་ཨིན་རུང་ག་ཅི་ཨིན་རུང་དེ་ཚུ་གིས་ད་ཨ་ནི་འདི་བློ་མཐུན་སེམས་མཐུན་གྱི་ཐོག་ལུ་དཔོན་གྱིས་གནང་མི་གི་བཀའ་འདི་བློན་པོ་འདི་ཚུ་གིས་འཆར་གཞི་བཀྲམ་མི་འདི་མི་སེར་འདི་ཚུ་གིས་ཁ་སྒྲིག་སྟེ་གི་སྦེ་འབད་ནི་གི་ལཱ་འདི་འབད་དགོ་ཟེར། ད་ད་རེས་ནངས་པ་ང་བཅས་བཟུམ་ཅིག་འབད་བ་ཅིན་ལགཔ་གཅིག་ཁར་མཐུད་མནོ་བསམ་གཅིག་ཁར་བཏང་ཟེར་མི་འདི་མས། ད་ཨ་ནི་བཟུམ་སྦེ་འབད་བ་ཅིན་ང་བཅས་ཀྱི་རྒྱལ་ཁབ་ལུ་གནོད་པ་ག་ནི་ཡང་མི་འབྱུང་ཟེར། ཨ་ནི་འབད་ནི་འདི་གིས་ད་ལྟོ་ང་གིས་སླབ་མི་གི་ལོ་རྒྱུས་འདི་གླུ་གི་ཚིག་འདི་ཁྱེད་ཀྱིས་ཉན་ཤེས་པ་ཅིན་བདུད་རྩི་ར་ཨིན་སྨ་རེ་ཟེར། རྣ་ཡི་བདུད་རྩི། གླུ་གི་དོན་དག་འདི་ཁྱེད་ཀྱི་སེམས་ཁར་བཞག་པ་ཅིན་གསོ་བའི་གི་སྨན་བཟུམ་ཅིག་ཨིན་སྨ་རེ་ཟེར། ད་ཨ་ནི་འབད་ནི་འདི་གིས་མདོར་བསྡུ་བ་ཅིན་ང་གིས་ནཱ་ལས་མར་སླབ་མི་གི་ཚིག་དང་དོན་གཉིས་ཆ་ར་རྒྱལ་ཁབ་ལུ་ཕན་པའི་གི་དོན་དག་ལུ་ཨིན་ཟེར། དེ་འབད་ནི་འདི་གིས་ཁྱེད་ད་རེས་འདི་ནང་འཛོམས་མི་གི་རྒྱལཔོ་དང་བློན་པོ་ག་ར་གི་ཐུགས་ལུ་ཨ་ནི་བཞག་ཟེར། ཏེ་གླུ་འདི་ཨ་ནི་སྦེ་བཏངམ་ད་ལུ་གུར་དཀར་རྒྱལཔོ་འདི་གིས་ཏེ་གསུངས་ཡི་ཟེར་མས། ཁྱོད་སླབ་ཚེ་ང་ར་དྲག་ལོ། ང་གནམ་མེད་ས་མེད་སྟོབས་ཤུགས་ཡོད་ལོ། ནུས་པ་ཡོད་ལོ། ག་གིས་ང་འབད་མ་ཚུགས་ལོ་སླབ་ཨིན་ལོ། གལ་ཁག་ཆེ་བའི་དུས་ནང་ལུ་བྱོག་སྟེ་ར་སྡོད་ཤིག་ན་ཟེར་སླབ་མས། དགོད་བྲ་བཟུམ་ཅིག་གསུངས་མས། ཁྱོད་སླབ་ཚེ་ག་གིས་ཁྱོད་ལུ་འབད་མ་ཚུགས་ལོ། ཏེ་ཁག་ཆེ་བའི་དུས་ནང་བྱོག་སྟེ་ར་སྡོད་པ་ཅིན་འདི་ཏེ་ག་གིས་འབད་མི་ཚུགས་ཟེར་སླབ་མས། ཏེ་འགྱོད་པའི་ནང་ལས་ཡང་འགྱོད་ཨིན་ཟེར་མི་འདི་ག་དེ་སྦེ་ཆ་བཞག་ནི་ཟེར་སླབ་མས་ལགས། ཁག་ཆེཝ་ད་ར་བྱོག་སྡོད་མི་མི་འདི་དྲག་ཤོས་སྦེ་རྩིས་བཅུག་མི་ཨིན་ཟེར་མས། ད་ཨིན་ཟེར་ཅི་རུང་ར་ད་ལྟོ་ཁྱོད་ཀྱི་གླུ་འདི་འབདན་ཏེ་ཁྱོད་ཀྱི་ཇོ་སྐོར་འདི་འབདན་གནམ་མེད་ས་མེད་ལེགས་ཤོམ་ཇོ་སྐོར་ཡིན་ནི་ཐིང་ནི་རྒྱལ་ཁབ་ལུ་ཕན་པའི་གི་གནམ་མེད་ས་མེད་འོས་འབབ་ཡོད་པའི་གི་གཏམ་ཅིག་ར་ཨིན་པས་ཟེར། དེ་འབད་ནི་འདི་གིས་ད་བར་དོ་མཆོང་ལ་སྨུག་པོའི་གི་བཏང་མི་གི་གླུ་འདི་ལུ་ད་ཁྱེད་ད་ལྟོ་འདི་ནང་འཛོམས་མི་གི་གུར་ནག་རྒྱལཔོ་དང་མགར་ཆོས་དང་རྒྱལཔོ་ཤན་པ་རྨེ་རུ་རྩེ་སྟོབས་ཆེན་གླང་པོ་ཁྲ་བ་ལ་སོགས་པ་ཁྱེད་ཆ་ཁྱབ་ཀྱི་ཁ་ཐུག་ལས་བསམ་འཆར་ག་ཅི་ཡོད་ཟེར། ཁྱེད་ཆ་ཁྱབ་ཀྱི་ཁ་ཐུག་ལས་རྒྱལ་ཁབ་ལུ་ཕན་ནཱ་ལས་ཕར་འབད་དགོ་མི་གི་གཏམ་དང་ལོ་རྒྱུས་ག་ཅི་ར་སླབ་ནི་ཡོད་ཟེར། ད་ཨ་ནི་གཏམ་དང་ལོ་རྒྱུས་འདི་ཚུ་ཇོ་སྐོར་བསྡུ་ཞིནམ་ལས་ང་རྒྱལ་པོའི་གི་སྐུ་མདུན་ལུ་ར་དུས་ཚོད་ནང་ལུ་ར་ཨ་ནི་གི་དེ་ལས་ཏེ་ཇོ་སྐོར་འདི་བཏོན་ཏེ་གི་སྦེ་ནཱ་ཕུལ་ཟེར་ཨ་ནི་སྦེ་གསུངམ་ད་ལུ་ཤན་པ་རྨེ་རུ་རྩེ་འདི་གིས་མནོ་བསམ་བཏང་ཡི་ཟེར་ཨིན་པས། ད་ད་ལྟོ་བར་དོ་མཆོང་ལ་སྨུག་པོ་འདི་གི་གླུ་འདི་གི་ཚིག་དང་དོན་འདི་ཚུ་ལོ་རྒྱུས་འདི་ཚུ་ཨ་ནི་འདི་ཏེ་ཁོ་གིས་སླབ་མི་འདི་ཏེ་ཨིན་པས་ཟེར། ད་འདི་དང་གཅིག་ཁར་སྦེ་རེ་གི་ཁ་ཐུག་ལས་ཨིནམ་དང་མེན་མི་གི་ཐག་ཆོད་པའི་གི་བློ་ཅིག་ད་རིས་སླབ་དགོ་ནི་མས་ཟེར། ད་ཨ་ནི་གི་རྒྱལ་པོའི་གི་སྐུ་མདུན་ལུ་དེ་ལས་ད་ཏེ་ད་རིས་མ་སླབ་པ་ཅིན་ཏེ་དོ་རུང་ལྟ་མ་ཐལ་བའི་སྒང་ལས་དེ་ལས་ལོ་རྒྱུས་སོ་སོ་ཨིན། རྒྱལཔོ་དང་བློན་པོ་ཁོང་ར་ཆ་ཁྱབ་ཀྱི་ཐུགས་ལུ་བབ་རུང་བབ་མ་བབ་རུང་མ་བབ། ང་རའི་གི་སེམས་ཁར་མནོ་མི་འདི་མནོ་འདི་ཐད་རི་བ་རི་ར་དེ་ལས་ཏེ་སླབ་ནི་ཨིན། ད་ག་དེ་སྦེ་འབད་ནི་ཨིན་ན་གུ་དེ་སྦེ་འབད་ནི་ཨིན་ན་ད་རུང་ཁོང་ར་ཆ་ཁྱབ་ཀྱིས་ཐག་བཅད་འོང་ཟེར་མནོ་བསམ་བཏང་མི་ཤུལ་ཏེ་ཤན་པ་རྨེ་རུ་རྩེ་འདི་གིས་ཡ་ད་ནཱ་གསན་ད་ཟེར། ད་འདི་ནང་འཛོམས་མི་གི་རྒྱལཔོ་དང་བློན་པོ་བ་དུར་འདི་ཤན་པ་ད་ག་ར་ཁྱེད་ཆ་ཁྱབ་ལུ་ད་གླུ་གཅིག་ཞུ་གཉིས་ཞུ་སྦེ་གཅིག་བ་གཅིག་ཧེམ་གཅིག་བ་གཅིག་གཟི་བརྗིད་ཆེཝ་གཅིག་བ་གཅིག་དོན་དག་ཡོདཔ་སྦེ་ཏེ་བཏང་དེས་ཟེར་སླབ་མས། ཏེ་གལ་ཆེའི་གཏམ་ར་ཨིན་པས། དེ་འབད་ནི་འདི་ངེ་གི་ཁ་ཐུག་ལས་ཏེ་ཅིག་ཞུ་ནི་ཡོད་ཟེར་བ་ཅིན་ཤན་པ་རྨེ་རུ་རྩེ་གིས་དེ་ལས་གླུ་ཅིག་བཏང་ཡི་ཟེར་ཨིན་པས་ལགས། ལགས་སོ་ལགས། ད་རེས་ཨ་ནཱ་བཞག་གེ་ལགས།